འཇིག་རྟེན་དབང་པོ་སྤྱན་རས་གཟིགས། དགེ་སློང་ཚུལ་བཟུང་པདྨ་དཀར། གངས་ཅན་འགྲོ་བའི་སྐྱབས་དམ་པ། སྙིང་ནས་གུས་པས་ཕྱག་འཚལ་ལོ་ཟེར། ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་བཤད་པའི་གི་སྐབས་ལུ་ད་ཐེག་པ་ཇི་ལྟར་དར་བའི་ཚུལ་ལུ་ད་ཐེག་ཆེན་དང་ཐེག་དམན་མེན། ཐེག་དམན་འདི་དང་མིན་པ་ཐེག་ཆེན་བཤད་པའི་སྐབས། ད་ཐེག་ཆེན་ལུ་ཡང་ཏེ་ད་རྒྱུ་མཚན་ཉིད་ཐེག་པ་དང་འབྲས་བུ་གསང་སྔགས་རྡོ་རྗེ་ཐེག་པ་གཉིས་ཀྱི་ནང་ལས་ཏེ་དང་པོ་རྒྱུ་མཚན་ཉིད་ཐེག་པ་བཤད་པའི་གི་ནང་གསེས་ལུ་ཏེ་རྒྱ་གར་གྱི་འཛམ་གླིང་མཛེས་པའི་རྒྱན་མཆོག་འདི་ཚུ་གི་རྣམ་ཐར་མར་ཆེ་ལོང་ཙམ་ད་བཤད་པའི་གི་ནང་གསེས་ད་ད་རེས་དཔལ་ལྡན་ཟླ་བ་གྲགས་པ་ཨིན་མས་ལགས། ད་དཔལ་ལྡན་ཟླ་བ་གྲགས་པ་འདི་ད་ཁོ་ར་འཁྲུངས་ས་གི་ཡུལ་འདི་འབད་བ་ཅིན་དཔལ་ལྡན་ཟླ་བ་གྲགས་པ་ནི་ཡུལ་ལྷོ་ཕྱོགས་ས་ན་མ་ལ་འཁྲུངས་ཏེ་ཨཱརྱ་དེ་བ་བསྟེན་ཟེར་མས། ད་དཔལ་ལྡན་ཟླ་བ་གྲགས་པ་འཁྲུངས་ས་གི་ཡུལ་འདི་འབད་བ་ཅིན་རྒྱ་གར་ལྷོ་ཕྱོགས་ས་ན་མ་ཟེར་མི་ནང་འཁྲུངས་ཅི་ཟེར། ཏེ་སློབ་དཔོན་འདི་ག་བསྟེན་ཡི་ཟེར་བ་ཅིན་ཨཱརྱ་དེ་བ་བསྟེན་ཡི་ཟེར་མས་སྨོ་ལགས། རིག་པའི་གི་གནས་དང་མཁས་པ་ཀླུ་སྒྲུབ་ཡབ་སྲས་ཀྱི་གསུང་རབ་ལ་བརྟེན་ནས་མཁས་པ་ཆེན་པོར་གྱུར་ཟེར། ད་རིག་པའི་གི་གནས་སྤྱི་ད་རིག་གནས་ཆུང་བ་ལྔ་ཆེ་བ་ལྔ། དེ་གི་ནང་ནས་ཏེ་ཁྱད་པར་ང་བཅས་ར་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཡབ་སྲས་ཀྱི་གསུང་རབ་ད་ད་ཅི་ཡང་གུ་ལས་མར་ང་བཅས་ར་ཀུན་མཁྱེན་རིན་པོ་ཆེ་གིས་གསུངས་དོ་བཟུམ་སྦེ་གཏམ་གྱི་ཚོགས་བསྟོད་པའི་ཚོགས་རིག་པའི་ཚོགས་དེ་ཁོ་ན་ཉིད་ཀྱི་ཚོགས་སྦེ་ད་ཨ་ནི་འདི་ཚུ་ལུ་མཁས་པ་ཆེན་པོ་གྱུར་ཡི་ཟེར་མས་པ། ཏེ་སྤྱིར་བཏང་གི་དཔལ་ལྡན་ཟླ་བ་གྲགས་པ་ཁོ་ར་ཏེ་ད་ང་བཅས་ར་སྐྱེ་བོ་ཐ་མལ་པ་ཅིག་མེན་པས། སྐྱེ་བ་500་པཎྜི་ག་ཅི་ལོ་འཇམ་པའི་དབྱངས་ཀྱིས་བྱིན་གྱིས་བརླབས་ཨིན་ཟེར། ད་སྐྱེ་བ་500་གི་ནང་ད་སྐྱེ་བ་500་ཟེར་མི་འདི་རྗེ་བཙུན་འཇམ་པའི་དབྱངས་ཀྱིས་བྱིན་གྱིས་བརླབས་མས། དེ་འབད་ནི་འདི་གིས་ད་ཁོ་ཤེས་རབ་འགྲན་ཟླ་དང་བྲལ་བ་ཨིན་པ་འདི་ད་དེ་གིས་ཧ་གོ་ཡི་སྨོ། ད་སྐུ་ཚེ་འདི་ལུ་འབད་དེ་འབད་ས་ཅིག་རུང་ཏེ་ད་འཕགས་པའི་གི་ས་ལ་བཞུགས་པའི་གི་གང་ཟག་རི་མོ་བྲིས་པའི་གི་བ་ལས་འོ་མ་བཞོ་ནུས་ཟེར། མར་ནཱ་ལེནྡྲ་ལུ་ཏེ་མུ་གེ་འདི་ཚུ་ཐོན་པའི་གནས་སྐབས་ནང་ལུ་ཏེ་དཔལ་ལྡན་ཟླ་བ་གྲགས་པ་གིས་རི་མོ་བྲིས་པའི་གི་བ་ལས་འོ་མ་བཞོ་སྟེ་དགེ་འདུན་པ་ལུ་དྲངས་མི་ལོ་རྒྱུས་ཡོད་ལགས། མཁན་ཆེན་གཞན་ཕན་ཆོས་ཀྱི་སྣང་བ་གིས་མཛད་པའི་དཔལ་ལྡན་ཟླ་བ་གྲགས་པའི་གི་བསྟོད་པ་ཡོད། ཏེ་ཡར་གུ་ལས་ཀྱི་འཇམ་དཔལ་སྐུ་ཡི་སྤྲུལ་པ་འཁྲུངས། ཀླུ་སྒྲུབ་དགོངས་པ་ཐུགས་སུ་ཆུད། ཟླ་བ་གྲགས་པ་ཞེས་བྱ་ཡི། བླ་མ་དེ་ལ་ཕྱག་འཚལ་ལོ་ཟེར་མི་འདི་ཁོང་ར་རྒྱ་གར་གྱི་གྲུབ་ཐོབ་80་གི་ནང་གསེས་ཀྱི་84་གི་ནང་གསེས་ཀྱི་ཏེ་བསྟོད་པ་ཤོ་ལོ་ཀ་རེ་རེ་འདུག་པ། དཔེར་ན་ཀླུ་སྒྲུབ་བཟུམ་ཅིག་འབད་བ་ཅིན་ཏེ་དགེ་སློང་ལུས་ལ་དངོས་གྲུབ་བརྙེས། ནགས་ཀྱི་ལྷ་མོས་བདུད་རྩི་ཕུལ། ཀླུ་སྒྲུབ་སྙིང་པོ་ཞེས་བྱ་ཡི། བླ་མ་དེ་ལ་ཕྱག་འཚལ་ལོ་ཟེར། ད་ཨ་ནི་སྦེ་ཡོད་པ། ད་ཨ་ནི་མར་དཔལ་ལྡན་ཟླ་བ་གྲགས་པའི་གི་ཏེ་ད་བསྟོད་པ་ངོ་མཚར་ད་རྣམ་པར་ཐར་པ་15་ཟེར་བའི་སྐབས་སུ་ལུ་ད་ཨ་ནཱ་ལུ་ཏེ་དཔལ་ལྡན་ཟླ་བ་གྲགས་པ་ཡིས། རི་མོ་བྲིས་པའི་བ་རྣམས་ལས། འོ་མ་བཞོས་པས་གཞན་ཀུན་གྱི། བདེན་ཞེན་ལྡོག་པ་ངོ་མཚར་ཆེ་ཟེར་ད་ཨ་ནི་བཟུམ་གསུངས་ཏེ་ཡོད་ལགས། རྡོ་ཡི་ཀ་བ་ལ་ཕྱག་གཡོགས་པས་མི་ཐོགས་པ། ཐལ་བྱུང་དུ་འགྲོ་བ་སྟེ་ཟེར། ད་རྡོ་ཡི་ཀ་བ་གུ་ཕྱག་ཨ་ནི་སྦེ་ཕར་གཡོག་པའི་སྐབས་སུ་ལུ་ང་བཅས་འབདན་ཀཝ་གུ་ལུ་རྡོ་ཡི་ཀཝ་མས། རྡོ་ཡི་ཀཝ་གུ་ལགཔ་རྐྱབ་པ་ཅིན་ལགཔ་ན་ནི་མས་འོང་སྟེ། ཏེ་དཔལ་ལྡན་ཟླ་བ་གྲགས་པ་གིས་ཕྱག་ཕར་ཨ་ནི་སྦེ་རྡོ་ཡི་ཀཝ་གུ་ཨ་ནི་སྦེ་གཡོགཔ་ད་ལུ་ཐོགས་ནི་མེད་པས་ཟེར་མས། ང་བཅས་ཨ་ནི་སྦེ་བར་ན་ཕར་གཡོག་དོ་བཟུམ་སྦེ་ད་ཨ་ནི་སྦེ་འགྱོ་ཡི་ཟེར། ད་དེ་ཚུ་ག་ཅི་སྨོ། སྟོང་པ་ཉིད་རྟོགས་པའི་གི་ཏེ་རྟགས་མཚན་སྦེ་བརྩིཝ་མས་པ་ཨིན་སྨོ། རྡོ་ཡི་ཀ་བ་ལ་ཕྱག་གཡོགས་པ་མི་ཐོགས་པ། ཐལ་བྱུང་དུ་འགྲོ་བ་དེ་གིས། དེ་ལས་དབུ་མ་ལ་འཇུག་པ་རྩ་འགྲེལ་ཟེར། ད་མར་ཏེ་སྟོན་བྱེད་རྩ་བ་ཤེས་རབ་ཀྱི་ཏེ་ད་དོན་གྱི་འགྲེལ་པ་དབུ་མ་འཇུག་པ་བརྩམས། ཚིག་གི་འགྲེལ་པ་ཚིག་གསལ། ད་ཨ་ནི་འདི་ཚུ་མཛད་ཅི་ཟེར་མས་པ། དབུ་མ་འཇུག་པ་རྩ་འགྲེལ་ཟེར་སྐབས་སུ་ལུ་དབུ་མ་འཇུག་པ་འདི་ལུ་རྩ་བ་ཁོ་ར་གིས་མཛད། རང་འགྲེལ་མཛད་དེ་ཡོད། དེ་ལས་ཚིག་གསལ་ལ་སོགས་པ་སྟོན་བྱེད་དུ། ཚིག་གསལ་འདི་ཏེ་དབུ་མ་འཇུག་པ་གི་ཚིག་གི་འགྲེལ་པ་མར་མཐར་ཆགས་སུ་འགྲེལ་ཏེ་གི་འགྱོ་འགྱོཝ་སྨོ། ད་ཨ་ནི་སྦེ་མས། དེ་ལས་ཏེ་ཚིག་གསལ་ལ་སོགས་པ་སྟོན་བྱེད་དུ་མ་མཛད། དེ་ལས་རིག་གནས་ཀྱི་དབང་དུ་བཏང་བ་ཅིན་སྒྲ་མདོ་ཀུན་ཏུ་བཟང་པོ་བྱ་བ་ཚིགས་སུ་བཅད་པ་ཡོད་པ་ཞིག་མཛད་པ་ཙནྡྲ་གོ་མིས་གཟིགས་ཏེ་རང་གི་ལས་ལྷག་པར་མཐོང་སྟེ་རང་གིས་བརྩམས་པ་ཁྲོན་པར་བཅུག་པ་ཡིན་ཟེར། ད་ཨ་ནི་ལོ་རྒྱུས་དེ་སྦེ་ར་བཤད་ནི་ཡོད་ལགས། ཏེ་དཔལ་ལྡན་ཟླ་བ་གྲགས་པ་གིས་སྒྲ་མདོ་ཀུན་ཏུ་བཟང་པོའི་གཞུང་ཟེར་མི་སྒྲ་ཡི་བསྟན་བཅོས་མས། ད་ཨ་ནེམ་ཅིག་མཛད། དེ་ལས་ཏེ་གནམ་མེད་ས་མེད་ཀྱི་ཏེ་ཚིག་དོན་ག་ཅི་གི་ཐད་ལས་འབད་ས་ཅིག་རུང་ཕུན་སུམ་ཚོགས་པ་སྦེ་ཏེ་འབདཝ་ད་ལུ་སློབ་དཔོན་ཙནྡྲ་གོ་མི་གིས་སྒྲ་ཡི་བསྟན་བཅོས་མཛད་དེ་ཡོད་མས། ད་ཨ་ནི་ཏེ་སློབ་དཔོན་ཙནྡྲ་གོ་མི་གིས་དཔལ་ལྡན་ཟླ་བ་གྲགས་པ་གིས་མཛད་མི་གི་ཏེ་ད་སྒྲ་ཡི་བསྟན་བཅོས་འདི་གཟིགས་པ་ལས་ཏེ་ཁོ་རའི་འདི་ག་ནི་མེན་པས་མཐོང་སྟེ་ཨའོ་ད་ངེ་གི་འདི་ཏེ་ག་ནི་མེན་པས་ཁོ་གི་དང་ཕྱད་པའི་སྒང་ལས་ཟེར། དེ་ལས་ཏེ་སློབ་དཔོན་ཙནྡྲ་གོ་མི་ཁོ་ར་གིས་ཏེ་མཛད་མི་གི་སྒྲ་ཡི་བསྟན་བཅོས་འདི་ཕར་ཆུ་ཡི་གི་ཁྲོན་པ་ཆུ་ཡི་གི་རྫིང་ནང་ལུ་ཏེ་གཡུག་བཀོ་ཡི་གི་ལོ་རྒྱུས། ཨ་ནི་རྫིང་འདི་གིས་ཏེ་ལོག་ཤུལ་ཤུལ་ལས་ཤེས་རབ་འཕེལ་ཏེ་གི་སྦེ་ད་ཨ་ནི་རྫིང་ནང་ལས་ཆུ་འཐུང་པ་ཅིན་ཏེ་ཤེས་རབ་འཕེལ་ཡི་ཟེར་བཤད་པའི་ལོ་རྒྱུས་འདུག་པ་ལགས། ད་གདན་ས་ག་དེ་སྦེ་ཡོད་ག་མ་ཤེས། དེ་བཟུམ་སྦེ་ལོ་རྒྱུས་ཀྱི་ཕྱོགས་གཅིག་ལས་འབད་བ་ཅིན་ང་བཅས་ར་ཨ་ནི་ག་ཅི་ལོ། དཔལ་ལྡན་ཟླ་བ་གྲགས་པའི་གི་བརྡ་སྤྲོད་ཀུན་ཏུ་བཟང་པོའི་གཞུང་འདི་ཙནྡྲ་གོ་མི་གིས་གཟིགས་གཟིགསཔ་མེན་པར་ ད་ལོ་རྒྱུས་ཕྱོགས་གཅིག་ལས་ཀྱི་ཨ་ནི་སྦེ་ཡོད་ལགས། དཔལ་ལྡན་ཟླ་བ་གྲགས་པ་ཡི། བརྡ་སྤྲོད་ཀུན་ཏུ་བཟང་པོའི་གཞུང་། ཀུ་རེ་གངྒཱའི་ཆུ་ཀླུང་གི། ཤེས་རབ་སྐྱེས་པ་ངོ་མཚར་ཆེ་ཟེར། ཨ་ནི་མཁན་ཆེན་གཞན་དགའ་གིས་ཏེ་ད་ཨ་ནི་ཟླ་བ་གྲགས་པའི་བསྟོད་པ་ནང་འབད་བ་ཅིན་ཨ་ནི་དཔལ་ལྡན་ཟླ་བ་གྲགས་པ་གིས་ད་ཨ་ནི་བརྡ་སྤྲོད་ཀུན་ཏུ་བཟང་པོའི་གི་གཞུང་འདི་བརྩམས་འབད་ཚརཝ་ད་ཏེ་ཁོ་ར་གིས་གཟིགསཔ་ད་ལུ་པ་གནམ་མེད་ས་མེད་ཕུན་སུམ་ཚོགས་པ་སྦེ་ང་རྒྱལ་ཅིག་སྐྱེ་སྐྱེཝ་ཨིན་ཟེར་མས་པ། ད་རྒྱ་གར་ནང་ལུ་སྒྲ་ཡི་བསྟན་བཅོས་འདི་ངེ་གི་འདི་ལྟག་ལས་ག་ཡང་མི་འོང་ཟེར། ད་སོ་སོ་ཡང་ག་གིས་བརྩམ་མ་ཚུགས་པས། ད་རུང་འབད་ས་ཅིག་རུང་མི་འོང་ཟེར་མི་འདི་ང་རྒྱལ་ཅིག་སྐྱེས་ད་པས་ཟེར་མས་པ་ཏེ། དེ་ལས་དང་པ་འབད་ས་ཨ་ནི་སྦེ་ཐུགས་ཀྱིས་ཅིག་བཞེས་ཏེ་ཨའོ་ད་ཨ་ནི་བཟུམ་མའི་བསྟན་བཅོས་མི་ཐོན་ཟེར་སྦེ་ལོག་ཤུལ་ཤུལ་ཏེ་ད་ཁོ་ར་གིས་ཚར་གཅིག་ཡང་བསྐྱར་ཐུགས་བསམ་བཞེས་པའི་སྒོ་ལས་ཁོ་གི་བསྟན་བཅོས་འདི་ང་རྒྱལ་གྱིས་ད་འདྲེས་ཏེ་ཡར་སོ་ནུག་ཟེར། བསྟན་པ་དང་སེམས་ཅན་ལུ་ཕན་པའི་གི་ལྷག་བསམ་གྱིས་མེན་པ་ཞིནམ་ད་ང་རྒྱལ་གྱིས་བརྩམས་ད་ནུག། ད་དེ་གིས་བསྟན་པ་ལུ་ཕན་མི་ཐོགས་ཟེར། ད་ཁོ་ར་གི་ཐུགས་ཕམ་ནི་ད་ཨ་ནི་ཁོ་ར་གིས་བརྩམས་པའི་བརྡ་སྤྲོད་ཀུན་ཏུ་བཟང་པོའི་གཞུང་འདི་ཕྱག་དཔེ་མ་འབད་བར་ཆུ་གངྒཱ་ནང་ལུ་གཡུག་ད་པས་ཟེར་མས་པ། ད་ཨ་ནི་ལས་བརྟེན་ཏེ་ད་རེས་ནངས་པ་ང་བཅས་ར་ཆུ་གངྒཱ་ལས་ཏེ་ཆུ་འཐུང་བ་ཅིན་གཅིག་ཤེས་རབ་འཕེལ་ཡི་ཟེར་ཏེ་བཤད་མི་ཅིག་ཨ་ནི་སྦེ་འབད་མི་ཅིག་འདུག་ལགས། ནཱ་ཀུན་མཁྱེན་གྱི་གཞུང་ནང་ལུ་ག་ཅི་ལོ་ཆོས་འབྱུང་ནང་ལུ་འདི་ཚིག་ཁ་གསལ་སྦེ་མ་གསུངས་མས་སྨོ་ཤིག་ལགས། བརྡ་སྤྲོད་ཀུན་ཏུ་བཟང་པོ་བྱ་བ། ཚིགས་སུ་བཅད་པ་ཡོད་པ་ཞིག་མཛད་པ། ཙནྡྲ་གོ་མིས་གཟིགས་ཏེ་ཟེར། སློབ་དཔོན་ཙནྡྲ་གོ་མི་གིས་དེ་གཟིགསཔ་ད་རང་གི་ལས་ལྷག་པར་མཐོང་། རང་གིས་བརྩམས་པ་ཁྲོན་པར་བཅུག་པ་ཡིན་ཟེར། ཙནྡྲ་གོ་མི་ཁོ་ར་གིས་མཛད་མི་ད་ཁ་ཡི་ངེ་གི་འདི་ག་ནི་མེན་མས་ཟེར་ཏེ་ད་ཆུ་ནང་ལུ་བཅུག་ད་པས་ཟེར་མས་སྨོ། དེ་ལས་ཀླ་ཀློའི་དམག་བྱུང་བའི་ཚེ། རྡོ་ཡི་སེང་གེ་ལ་ཕྱག་བྱས་པས་དེ་འབུམ་དུ་སོང་། དེ་རྣམས་ཀྱིས་དམག་ཚོགས་བརླག་པར་བྱས་སོ་ཟེར། ཏེ་ད་དཔལ་ལྡན་ཟླ་བ་གྲགས་པ་ཡི། སྟོབས་ལྡན་རྡོ་ཡི་སེང་གེ་བསྐུལ། ཏུ་རུ་ཀ་ཡི་དམག་བཟློག་ཀྱང་། ཤི་རྨས་མེད་པ་ངོ་མཚར་ཆེ་ཟེར། ད་ཨ་ནི་ག་ཅི་ལོ་མཁན་ཆེན་གཞན་དགའ་གིས་མཛད་པའི་གི་ངོ་མཚར་15་གི་བསྟོད་པ་ནང་ལུ་ཡོད་པ་ལགས། རྒྱ་གར་ནང་ལུ་ཏེ་དཔལ་ལྡན་ཟླ་བ་གྲགས་པ་མར་ནཱ་ལེནྡྲ་ཡི་མཁན་པོ་སྦེ་བཞུགས་པའི་སྐབས་ལུ་ཏེ་ཏུ་རུ་ཀ་ཡི་དམག་ཟེར་ཀླ་ཀློ་གི་དམག་འོང་སྟེ་གི་སྦེ་ཏེ་མར་དགོན་པ་ལུ་ཏེ་ད་ཉེན་ཁ་བྱུངམ་ད་ལུ་ཏེ་ཨ་ནི་དགོན་པ་གི་སྐོར་ར་རྐྱབ་སྟེ་ཨ་ནི་རྡོ་ཡི་སེང་གེ་འདི་ཚུ་བཟོ་བཞག་བཞགཔ་ཡོདཔ་མས། ད་ཨ་ནི་གིས་དཔལ་ལྡན་ཟླ་བ་གྲགས་པ་གིས་ཏེ་ད་ལྟ་སྟངས་ཀྱིས་སྦེ་ཏིང་ངེ་འཛིན་གྱིས་འབད་ཞིནམ་ལས་ད་ཨ་ནི་རྡོ་ཡི་སེང་གེ་འདི་ཚུ་དེ་ལས་ཏེ་སྤྲུལ་བཏང་། རྡོ་ཡི་སེང་གེ་དེ་ཡང་ཏེ་འབུམ་སྦེ་ཏེ་སྤྲུལ་ཏེ་གི་སྦེ་དམག་འདི་ཚུ་ཆ་མཉམ་བཟློག། དམག་འདི་ཚུ་ལས་ཤི་རྨས་མ་བྱུང་། དགོན་པ་ལུ་ཡང་གནོད་པ་མ་བྱུང་བར། དཔལ་ལྡན་ཟླ་བ་གྲགས་པ་ཡི། སྟོབས་ལྡན་རྡོ་ཡི་སེང་གེ་བསྐུལ། ཏུ་རུ་ཀ་ཡི་དམག་བཟློག་ཀྱང་། ཤི་རྨས་མེད་པ་ངོ་མཚར་ཆེ་ཟེར། ག་ལུ་ཡང་གནོད་པ་མེད་པར་དམག་ཨ་ནི་སྦེ་བཟློག་པའི་ལོ་རྒྱུས་འདུག་པ། ཨ་ནི་མས། དེ་རྣམས་ཀྱིས་དམག་ཚོགས་བརླག་པར་བྱས་སོ་ཞེས་གྲགས་སོ། ཤར་ཕྱོགས་བང་ག་ལ་ད་ཨ་ནི་གི་སྐབས་ལུ་དཔལ་ལྡན་ཟླ་བ་གྲགས་པ་ཏེ་ཞལ་བཞུགས་པའི་གི་སྐབས་ལུ་ནཱ་ལེནྡྲ་ཡི་མཁན་པོ་སྦེ་ཏེ་བཞུགས་པའི་གི་སྐབས་ལུ་ཨིན་མས། ཤར་ཕྱོགས་བང་ག་ལ་ལུ་འཁྲུངས་པའི་གི་སློབ་དཔོན་ཙནྡྲ་གོ་མི་ཟེར་མི་འདི་ལགས། ཏེ་ཙནྡྲ་ཟེར་མི་ཁོ་རའི་མིང་། གོ་མི་འདི་ཁོ་ཨ་ནི་གོ་མི་དགེ་བསྙེན་གྱི་སྡོམ་པ། ད་གོ་མི་དགེ་བསྙེན་གྱི་སྡོམ་པ་ཟེར་མི་འདི་ཏེ་ཁོ་ལུ་གོ་མི་གོ་མི་ཟེར་སླབ་དགོ་མི་སྡོམ་པ་ལས་བརྟེན་ཏེ་ཨིན་མས་པ། གོ་མི་དགེ་བསྙེན་ཟེར་མི་འདི་ང་བཅས་ར་ཏེ་ཉན་ཐོས་ནང་ལུ་འབད་བ་ཅིན་བྱེ་བྲག་སྨྲ་བ་གིས་ཏེ་ཁས་མི་ལེན་མས་པ། ཉན་ཐོས་ཏེ་གཞི་ཐམས་ཅད་ཡོད་པར་སྨྲ་བ་གིས་ཁས་མི་ལེན་མས། ད་ང་བཅས་ར་སྡེ་པ་ནང་གསེས་ལུ་སྡེ་པ་18། 18་ཀྱི་ནང་ལས་ཏེ་རྒྱ་གར་ནང་ཡོངས་གྲགས་ཆེ་ཤོས་གནས་བརྟན་སྡེ་པ། ག་ཅི་ལོ་གཞི་ཐམས་ཅད་ཡོད་པར་སྨྲ་བ། དེ་ལས་ཕལ་ཆེན་པོའི་སྡེ་པ། དེ་ལས་གནས་མ་བུའི་སྡེ་པ་སྦེ་དེ་སྨོ། ད་ཨ་ནི་སྡེ་པ་བཞིའི་ནང་ལས་གནས་བརྟན་སྡེ་པའི་གི་ལུགས་ལས་འབད་བ་ཅིན་ད་ཨ་ནི་གོ་མི་དགེ་བསྙེན་ཟེར་མི་ཅིག་ཁས་ལེན་དོ་མས། དེ་ལས་གཞི་ཐམས་ཅད་ཡོད་པར་སྨྲ་བ་གིས་ཏེ་ཁས་མི་ལེན་ཟེར་མི་ཅིག་ཡོད་པའི་ཚུལ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་གོ་མི་དགེ་བསྙེན་ཟེར་མི་ག་ཅི་ལུ་སླབ་མས་ཟེར་བ་ཅིན་ང་བཅས་ར་སྤྱིར་བཏང་གི་བསྙེན་གནས་ནང་ལུ་ཏེ་ད་ག་ཅི་ལོ་མར་ལས་སྡོམ་པ་ནང་ལུ་བརྩི་བ་ཅིན་ཏེ་འདུལ་ཁྲིམས་ཟེར། ཏེ་བསྙེན་གནས་ཡན་ལག་བརྒྱད་པ་གསོ་སྦྱོང་གི་སྡོམ་པ། དེའི་ལྟག་ལས་ཏེ་དགེ་བསྙེན་ཕ་ཡི་སྡོམ་པ། དེ་ལས་དགེ་བསྙེན་མ་ཡི་སྡོམ་པ། དགེ་ཚུལ་ཕ་ཡི་སྡོམ་པ། དགེ་ཚུལ་མ་ཡི་སྡོམ་པ། དགེ་སློབ་མ་ཡི་སྡོམ་པ། དེ་ལས་དགེ་སློང་ཕ་དང་དགེ་སློང་མ་ཟེར་ཨིན་ཙང་ད་ལུ་སྡོམ་པ་ནང་གསེས་བརྒྱད། ཨིན་རུང་སོ་སོ་ཐར་པ་རིགས་བདུན་ཟེར་བརྩི་ནི་ཅིག། སོ་སོ་ཐར་པའི་གི་རིགས་བདུན་འབད་བ་ཅིན་ཨ་ནི་སྐབས་ལུ་བསྙེན་གནས་མི་བརྩི་ལགས། དགེ་བསྙེན་ཕ་མ་གཉིས། དགེ་ཚུལ་ཕ་མ་གཉིས། དེ་ལས་དགེ་སློང་ཕ་མ་གཉིས། དགེ་སློབ་མ་ཟེར་ཨ་ནི་བདུན་བརྩི་སྟེ་འགྱོ་ཡི། ད་ཨ་ནི་ང་བཅས་ར་ད་ལྟོ་ཏེ་ད་སོ་སོ་ཐར་པའི་གི་སྡོམ་པ་རིགས་བརྒྱད་སྦེ་བརྩི་འགྱོ་བའི་གནས་སྐབས་ནང་ལུ་བསྙེན་གནས་ཀྱི་སྡོམ་པ་འདི། བསྙེན་གནས་ཀྱི་སྡོམ་པ་ཟེར་མི་འདི་ང་བཅས་ར་ད་རེས་ནངས་པ་ཏེ་འཕགས་པ་སྤྱན་རས་གཟིགས་ཀྱི་ཏེ་ད་སྒྲུབ་ཐབས་ལུ་བརྟེན་བྱ་བའི་རྒྱུད་ཀྱི་ལུགས་ལྟར་དུ་སྦེ་ཏེ་བསྙེན་གནས་སྲུང་མ། ད་རེས་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་བསྙེན་གནས་འདི་ཧེ་མ་ལས་ཏེ་ཡོངས་གྲགས་ཡོད་པའི་གི་ཁར་ལུ་ད་ད་རེས་ནངས་པ་འདི་གནམ་མེད་ས་མེད་དར་ཞིང་རྒྱས་ཏེ་འགྱོ་དེས་སྨོ། ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་མི་ཡི་གུ་ཤེས་མི་མང་། ད་ཨ་ནི་སྦེ་འབད་ནི་འདི་གིས་ཏེ་དཔེ་ཆ་ལུ་ལྷག་སུ་འབད་ནི་འདི་གིས་ད་ཧེ་མ་འབད་བ་ཅིན་ང་བཅས་ར་ཏེ་ད་བསྙེན་གནས་སྲུང་འགྲོ་ཡང་ཏེ་ནང་ན་ལུ་ཆོ་ག་འབད་ལོང་མ་མི་གཅིག་གཉིས་ཅིག་གིས་དཔེ་ཆ་ལྷག་མ་གཏོགས་ཅིག་པོ་ཏེ་ང་བཅས་ར་ཁ་གཡུས་ཁ་གི་རྒས་ཤོས་འདི་ཚུ་ཏེ་ཡི་གུ་ངོ་མ་ཤེས་པས་མ་ཎི་ཅིག་བགྱང་ཏེ་ཨ་ནི་སྦེ་སྡོདཔ་ཨིན་པས། ཏེ་ད་རེས་ནངས་པ་རུང་ཏེ་ཧ་ལམ་ཡུདཔ་ཅིག་ནང་རྒས་ཤོས་རིང་ཏོག་ཏོ་འདི་ཚུ་ག་ཡི་གུ་མ་ཤེས་མི་མིན་ནུག་སྨོ་ཤིག། ད་ཨ་ནི་འབདཝ་ད་དེ་ཚུ་གིས་རུང་ད་བསྙེན་གནས་ཀྱི་ཆོ་ག་བཏང་ནི་ལྷགཔ། ད་བསྙེན་གནས་འདི་གནམ་མེད་ས་མེད་དར་ཞིང་རྒྱས་ཏེ་འགྱོ་དོ་བ་ཏེ། ད་ཨ་ནི་འབདཝ་ད་ལུ་ ཏེ་བསྙེན་གནས་ཀྱི་སྡོམ་པ་ནང་ལུ་ཡན་ལག་བརྒྱད་ཟེར་སྤྱིར་བཏང་གི་ང་བཅས་ར་ཏེ་ད་དགེ་བསྙེན་གྱི་སྡོམ་པ་དང་ཆ་འདྲ་བའི་ཁར་ལུ་ད་ཁོ་དུས་ཁྲིམས་ཟེར་ཆུ་ཚོད་24གི་སྡོམ་པ་ཨིན་མས་པ། ད་ཨ་ནི་འབདཝ་ད་ལུ་རྩ་བཞི་ཆང་དང་བཅས་པ་ལྔ་ཟེར་བའི་སྐབས་སུ་ལུ་རྩ་བ་བཞི། ཏེ་རྩ་བ་བཞི་ནང་ལུ་ད་ང་བཅས་ར་སྲོག་གཅོད་པ། མ་བྱིན་པ་ལེན་པ། དེ་ལས་མི་ཚངས་པར་སྤྱོད་པ། དེ་ལས་རྫུན་སྨྲ་བ་བཞི། ད་དེ་གུ་ལུ་དེ་ལས་ཏེ་ང་བཅས་ར་ཆང་ཟེར་ད་ཨ་ནི་ལྔ། ད་དེ་ནང་ལུ་ཏེ་གར་སོགས་གསུམ་དང་ཕྲེང་སོགས་གསུམ་ཟེར་ཕྱི་ཁ་སྦེ་ཟེར། གར་སོགས་གསུམ་ཟེར་མི་འདི་ད་ང་བཅས་ར་ལུས་ཀྱི་སྒོ་ནས་ཏེ་གར་གླུ་བསྒྱུར་གར་བསྒྱུར་བ་གླུ་ལེན་པ་ད་ཨ་ནི་འདི་ཚུ་ཨིན་མས། ཕྲེང་སོགས་གསུམ་ཟེར་མི་འདི་ང་བཅས་ར་གཟུགས་ཁ་ལུ་རྒྱན་ཆ་བཏགས་ནི་འདི་ཚུ། ད་ཀི་རིམ་འདྲཝ་དབུར་ནི། དེ་བཟུམ་སྦེ་ཨོལ་ལྐོག་གུ་ནང་མར་བྱུ་རུ་བཏགས་ནི། ལག་པར་རྡོ་བཅུ་ཨ་ནི་འདི་ཚུ་བཏགས་ནི་འདི་ཚུ་ཨིན་མས། མེ་ཏོག་གི་རྒྱན་ཆ་རྒྱ་གར་ནང་འབད་བ་ཅིན། ད་ཨ་ནི་ག་བསྡོམས་ཏེ་གི་སྦེ་ད་གཅིག་སྦེ་རྩིསཔ་ད་ལུ་ཏེ་དྲུག། ཏེ་གཅིག་འདི་མལ་སྟན་ཆེ་མཐོ་ཟེར། ཏེ་ད་ཧ་ཅང་གི་ཏེ་རིན་ཐང་ཆེ་བའི་གི་ད་ང་བཅས་ར་པ་ལང་འབད་རུང་འདྲ་འདོད་ཁྲི་འབད་རུང་འདྲ། ད་ཨ་ནི་འདི་ཚུ་ད་ཏེ་ཁྲུ་གང་ལས་ཡར་མཐོ་བ་ལུ་ཏེ་སྡོད་མི་བཏུབ་པའི་གི་ད་ཨ་ནི་འདི་ཚུ། ཏེ་གཅིག་འདི་ང་བཅས་ར་བསྙེན་གནས་ཀྱི་སྡོམ་པ་སྲུང་མི་གི་སྐབས་ལུ་སྒལ་པ་འདི་ཏེ་ཕྱི་རུ་གི་ལྟོ་ཟ་ནི་མེད་པ་སྨོ། ཕྱི་དྲོ་གི་ཁ་ཟས་སྤང་ཨ་ནི་ཏེ་སྒལཔ་འདི། ད་ཨ་ནི་སྒལཔ་འདི་ང་བཅས་ར་ཉིན་ཞག་གཅིག་ཏུ་སྲུང་བར་ཁས་ལེན་པ་ཅིན་བསྙེན་གནས་ཀྱི་སྡོམ་པ་ཟེར་སླབ་མས། ད་ཨ་ནི་མི་ཚེ་གཅིག་ཇི་སྲིད་འཚོ་བའི་བར་དུ་སྲུང་བའི་ཁས་ལེན་ད་པ་ཅིན་ང་བཅས་ར་མ་ཤི་གི་ནང་འཁོད་ལུ་ཨ་ནི་ཁས་ལེན་སྲུང་པ་ཅིན་ད་ཨ་ནི་ལུ་གོང་མའི་དགེ་བསྙེན་ཟེར་སླབ་ཨིན་ཟེར། ད་ཨ་ནི་སློབ་དཔོན་ཙནྡྲ་གོ་མི་འདི་རྟེན་དགེ་བསྙེན་ཨིན་མས། ཏེ་ད་སྡོམ་པ་འདི་འབད་བ་ཅིན་ད་ཁོ་ར་ཨ་ནི་ཡན་ལག་བརྒྱད་པའི་གི་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་པ་འདི་ཏེ་ད་སྐུ་ཚེ་གཅིག་གི་ནང་འཁོད་ནང་ལུ་སྲུང་བར་ཁས་ལེན་ནི་འདི་གོང་མའི་ཨིན་ཟེར། ད་ཨ་ནི་གོང་མའི་དགེ་བསྙེན་སློབ་དཔོན་ཙནྡྲ་གོ་མི་གཟིགས་ཏེ་ཟེར། ད་ཙནྡྲ་གོ་མི་ཞེས་བྱ་བ་ཟེར་མ། བཅོམ་ལྡན་འདས་སྒྲོལ་མས་རྗེས་སུ་བཟུང་བ་དེས་ཟླ་གྲགས་ལ་རྩོད་པ་འོངས་པའི་ཚེ་ཟེར་མས་པ། ད་ཨ་ནི་ཤར་ཕྱོགས་བང་ག་ལ་ད་ད་རེས་ནངས་པ་འབད་བ་ཅིན་བང་ག་ལ་དེཤ་ལུ་མས་ཨིན་མས། ད་ཤར་ཕྱོགས་བང་ག་ལ་ལུ་འཁྲུངས་མི་གི་དེ་ལས་ད་ང་བཅས་ར་སློབ་དཔོན་ཏི་ལི་པ་ཡང་འཁྲུངས་ཡུལ་ཕར་ཤར་ཕྱོགས་བང་ག་ལ་ཨིན་མས་པ། ད་རེས་ནངས་པ་འབད་བ་ཅིན་བང་ག་ལ་དེཤ་ཨིན་མས་པ། ད་ཨ་ནི་ཤར་ཕྱོགས་བང་ག་ལ་འཁྲུངས་མི་གི་སློབ་དཔོན་ཙནྡྲ་གོ་མི་ཟེར་མི་འདི་བཅོམ་ལྡན་འདས་རྗེ་བཙུན་སྒྲོལ་མ་གིས་རྗེས་སུ་བཟུང་ཡི་དམ་གྱི་ལྷ། ད་ཨ་ནི་བཟུང་མི་འདི་གིས་དེ་ལས་ད་ཟླ་བ་གྲགས་པ་ཡུལ་དབུས་ལུ་ད་དཔལ་ལྡན་ཟླ་བ་གྲགས་པ་གནམ་མེད་ས་མེད་མཁས་པ་ཨིན་མས་ཟེར། ད་ཁོ་དང་རྩོད་དགོ་པས་ཟེར་རྩོད་པ་འོངམ་ད་ལུ་དེ་ལས་མར་ནཱ་ལེནྡྲ་ལྷོདཔ་ད་ལུ་ཏེ་ཟླ་གྲགས་ཀྱིས་སུ་ཞེས་དྲིར་བཏང་ཡང་ཙནྡྲ་གོ་མིར་ཤེས་ནས་ཟེར། དེ་ལས་ག་ཨིན་ན་ཁོ་ར་ཟླ་གྲགས་དང་གཅིག་ཁར་མཇལ་དགོ་པས་ཟེར་ད་ཨ་ནི་སྦེ་འོངམ་མེན་ན་པ། ཟླ་བ་གྲགས་པ་ཏེ་ག་ཨིན་མོ་ཟེར་དྲི་བ་བཏངམ་ད་ལུ་ཏེ་ད་ང་ཤར་ཕྱོགས་བང་ག་ལ་ལས་ཏེ་ཙནྡྲ་གོ་མི་ཨིན་ཟེར། སློབ་དཔོན་ཙནྡྲ་གོ་མི་ཧེ་མ་ལས་སྐད་གྲགས་ཡོདཔ་མས་པ། ཏེ་མཁས་པ་ཨིན་ཟེར། ཏེ་ག་ཅི་ཤེསཔ་ཟེར་ཏེ་དྲིཝ་ད་ལུ་སྒྲ་པ་ཎི་པ། མཚན་བརྗོད་དེ་ལས་བསྟོད་པ་150པ་གསུམ་ཤེས་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་མཁས་པ་ཆེན་པོ་ཤེས་ནས་དགེ་འདུན་གྱིས་གསོལ་བ། ད་དེ་ལས་སློབ་དཔོན་ཟླ་བ་གྲགས་པ་གིས་པ་ད་སློབ་དཔོན་ཙནྡྲ་གོ་མི་ར་ཨིན་པ་ཅིན་ཏེ་མཁས་པ་ཆེན་པོ་ཨིན་མས། ང་བཅས་ཀྱིས་དེ་སྦེ་མི་བཏུབ་ཟེར། གསོལ་གྲལ་འབད་དེ་ཞུ་དགོ་ཟེར། ད་གསོལ་གྲལ་འབད་དེ་ཞུ་དགོ་ཟེརཝ་ད་ལུ་དེ་ལས་ཏེ་སློབ་དཔོན་རོགས་ཡང་དགེ་འདུན་གྱི་སྡེ་ཨིན་མས། ཏེ་སློབ་དཔོན་ཙནྡྲ་གོ་མི་འདི་རྟེན་དགེ་བསྙེན་མས་པ་ཏེ། ཏེ་དགེ་བསྙེན་འབད་ནི་འདི་གིས་ཝའི་ཏེ་དགེ་བསྙེན་གྱི་རྟེན་དགེ་བསྙེན་འདི་ཏེ་རོགས་ཡང་ང་བཅས་ར་དགེ་སློང་བསྙེན་རྫོགས་དང་དེ་བཟུམ་སྦེ་དགེ་ཚུལ་ཏེ་རབ་བྱུང་གི་སྡེ་དེ་ཚུ་གིས་ང་གསོལ་གྲལ་ཞུ་སྟེ་མི་བཏུབ་ཟེརཝ་ད་ལུ་ཏེ་དཔལ་ལྡན་ཟླ་བ་གྲགས་པ་གིས་ཁྱད་མེད་ཟེར། ཏེ་ཡར་ལས་མར་རྗེ་བཙུན་འཇམ་དཔལ་དབྱངས་ཀྱི་རྡོ་ཡི་སྐུ་ཅིག་ཤིང་རྟ་གུ་བཀལ་བཏང་། དེ་ལས་ཏེ་གདོང་ཁ་ལས་རྗེ་བཙུན་འཇམ་དཔལ་དབྱངས་ཀྱི་རྡོ་ཡི་སྐུ་དེ་བཀལ། ཏེ་ད་སློབ་དཔོན་ཙནྡྲ་གོ་མི་ཕར་ཨ་ནི་སྐུ་དེ་གི་རྒྱབ་ཁ་ལས་བཞུགས་ཏེ་ཤིང་རྟ་གུ་སྦེ་ཏེ་མར་ལས་ཡར་ཞུ་ཞུཝ་ཨིན་ཟེར་མས་པ་ལགས། གསོལ་གྲལ་འབད་དེ་ད་བསུ་བ་གསོལ་གྲལ་འབད་དེ་ད་ཨ་ནི་འབདཝ་ད་ལུ་ཏེ་ང་རྟེན་དགེ་བསྙེན་ཨིན་པས་མི་རིགས་དགོངས་ཏེ་འཇམ་དཔལ་དབྱངས་ཀྱི་སྐུ་ཤིང་རྟའི་སྟེང་དུ་བཞག་ཟེར། ཏེ་རྗེ་བཙུན་འཇམ་དཔལ་དབྱངས་ཀྱི་རྡོ་ཡི་སྐུ་དེ་ཤིང་རྟ་གུ་བཞག། ཏེ་ཁོ་ར་ཨ་ནི་གི་རྒྱབ་ཁར་བཞུགས་སྦེ་སྦེ་ཏེ་མར་ལས་ཡར་ཏེ་དགེ་འདུན་པ་དེ་ཚུ་གིས་ཨ་ནི་སྦེ་གསོལ་གྲལ་འབད་དེ་ཞུ་བའི་གནས་སྐབས་ནང་ལུ་ཏེ་ལམ་ཁ་ལུ་ཁོ་གིས་རྗེ་བཙུན་འཇམ་དཔལ་དབྱངས་ལུ་ཤིང་རྟ་ནང་སྦེ་བསྟོད་པ་ཕུལ་ཕུལཝ་ཨིན་ཟེར་མས་པ། བསྟོད་པ་མཛདཔ་ད་ལུ་ཏེ་ཡུདཔ་ཅིག་ལས་ཏེ་བསྟོད་པ་འདི་ཏེ་ཁོ་གནམ་མེད་ས་མེད་སྙན་ངག་མཁས་དྲགས་འབད་ནི་འདི་གིས་ཏེ་བསྟོད་པ་འདི་ཧེང་ར་ཧེང་ར་འདི་དེ་བཞིན་རྗེ་བཙུན་འཇམ་དཔལ་དབྱངས་ཀྱི་སྐུ་འདི་ཏེ་རྡོ་ཡི་སྐུ་མས། ཨིན་རུང་སྐུ་འདི་དབུ་ཡོན་མཛད་ནས་ང་ལ་དེ་ལྟ་བུའི་ཡོན་ཏན་འདུག་གམ་ཞེས་པས་ཟེར། རྗེ་བཙུན་འཇམ་དཔལ་དབྱངས་ཀྱི་རྡོ་ཡི་སྐུ་དེ་ཨ་ནི་སྦེ་ཨོལ་ལྐོག་ར་ཕར་གཡོ་སྟེ་བལྟ་དགོཔ་བྱུང་བྱུངམ་མས་ཟེར་མས། རྒྱབ་ལྟ་ལོག་སྟེ་ཝའི་ཁོ་རེ་ང་ལུ་དེ་ཚུ་གི་ཡོན་ཏན་ར་འདུག་ག་ཟེར། སྐུ་དེ་ཨ་ནི་སྦེ་ཨོལ་ལྐོག་གཡོ་ད་ཧེ་མ་འབད་བ་ཅིན་ཨ་ནི་ནཱ་ལེནྡྲ་མཇལ་ནི་ཡོད་ཟེར་མས་པ། འཇམ་དཔལ་དབྱངས་ཀྱི་སྐུ་བྱིན་ཡོད་མ་ཟེར། ང་ཚུ་སློབ་དཔོན་ཙནྡྲ་གོ་མི་གིས་འཇམ་དབྱངས་བྱིན་ཡོད་མ་ར་ཐོབ་ཟེར། ད་ཨ་ནི་ཙནྡྲ་གོ་མི་གི་ནུས་པ་བཟུམ་ཅིག་ཨིན་མས། གཅིག་འདི་ཏེ་སློབ་དཔོན་ཙནྡྲ་གོ་མི་ཟེར་མི་འདི་གནམ་མེད་ས་མེད་ཀྱི་ཏེ་མཁས་པ་ཨིན་མི་གི་རྟགས། ཐ་ན་གཞན་འདི་ལུ་ཏེ་རྗེ་བཙུན་འཇམ་དཔལ་དབྱངས་ཀྱི་རྡོ་ཡི་སྐུ་ལུ་བསྟོད་པ་ཕུལ་བའི་སྐབས་ལུ་རྡོ་ཡི་སྐུ་དེ་ཏེ་ད་ཁོ་གིས་བསྟོད་པ་བཏགས་ཏེ་གི་སྦེ་ཏེ་ཐུགས་མཉེས་ཏེ་གི་སྦེ་ཏེ་ཨོལ་ལྐོག་ཨ་ནི་སྦེ་ལོག་སྟེ་གཟིགས་པས་ཟེར། འཇམ་དབྱངས་བྱིན་ཡོད་མ་ཟེར། ད་ཨ་ནཱ་ལུ་ཏེ་ད་སློབ་དཔོན་ཙནྡྲ་གོ་མི་དང་ཏེ་ཟླ་བ་གྲགས་པ་རྩོདཔ་འབདཝ་ད་ལུ་དེ་ལས་སློབ་དཔོན་གཉིས་འཛོམས་ནས་རྩོད་པས་ཟླ་བ་གྲགས་པ་རིག་པ་རྣོ་ལ། དེས་ དེ་རིང་གི་ལན་འཇིག་རྟེན་དབང་ཕྱུག་ལ་ཞུས་ནས་གནང་བ་བཏབ་པས་ཟེར། ད་ནི་སློབ་དཔོན་ཙནྡྲ་གོ་མི་འདི་ཏེ་ད་ང་བཅས་ར་ག་ཅི་ལོ་ཟླ་བ་གྲགས་པ་འདི་གནམ་མེད་ས་མེད་ཀྱི་ད་སྐྱེ་བ་500གི་བར་དུ་རྗེ་བཙུན་འཇམ་པའི་དབྱངས་ཀྱིས་རྗེས་སུ་བཟུང་བཟུངམ་མས། གནམ་མེད་ས་མེད་རིག་པ་རྣོ་དྲགས་པས། ཏེ་སློབ་དཔོན་ཙནྡྲ་གོ་མི་འདི་དེ་ལས་ཁོ་ཐུགས་གཏིང་ཟབ་དྲགས། དེ་ལས་ལན་འདི་ཚུ་ཆ་མཉམ་ཁོ་རའི་ཡི་དམ་འཕགས་པ་སྤྱན་རས་གཟིགས་མས། སྤྱན་རས་གཟིགས་ལུ་ཞུ་ཞུ་སྦེ་ལན་བཏབ་དོ་མས། ད་རེས་ཟླ་བ་གྲགས་པ་གིས་དྲི་བ་བཀོད་མི་འདི་ཐད་ཀར་དུ་ལན་བཏབ་མ་ཚུགས་བཏབ་མི་ཚུགས་པས་ཟེར་མས་པ། ཨིན་རུང་དེའི་ནངས་པ་ཏེ་ལན་བཏབ་པའི་སྒང་ལས་ཏེ་གནམ་མེད་ས་མེད་ཀྱི་ལན་བཟང་དྲགས་པས། དེ་གུ་ལུ་ཏེ་ད་ཁོ་གིས་ལན་འདི་ར་བཅར་ཞིནམ་ལས་ཏེ་ཟླ་བ་གྲགས་པ་གིས་དེ་ནང་ལུ་ཏེ་བརྒལ་བརྟག་ལ་སོགས་པ་ད་ག་ནི་འབད་མ་ཚུགས་དོ་འོང་ནི་མས། ད་ཨ་ནི་སྦེ་འབདཝ་ད་ལུ་ཟླ་བ་གྲགས་པས་ཝའི་ག་དེ་རེ་ཨིན་ན་མི་འདི་ཏེ་ཁོ་ར་མཁས་པ་ཨིན་ཟེར་བ་ཅིན་ནི་ང་གིས་ཐད་ཀར་དུ་དྲིཝ་ད་ཁོ་གིས་ལན་ཐད་ཀར་དུ་རྐྱབ་ནི་མིན་ནུག། མེན་ཟེར་བ་ཅིན་ཏེ་ཁོ་གིས་ལན་འདི་རྐྱབ་པའི་སྐབས་དུ་ལུ་ཁོ་ར་རྣམ་ཅོ་བུད་དེ་བུད་དེ་ཏེ་ད་དེ་མ་འདྲཝ་ཅིག་འདུག་ཟེར་ཐུགས་ཐེ་ཚོམ་ཟ་ནུག་པ་ཏེ། ཏེ་ཐེ་ཚོམ་ཟ་འབད་ཞིནམ་ལས་དེ་ལས་ཟླ་བ་གྲགས་པ་ཏེ་ཐུགས་ཐེ་ཚོམ་དུ་འབད་དེ་སྦེ་ཏེ་ག་ལས་གུ་རུ་བཞག་ཅི་ཁོ་ག་དེ་སྦེ་ར་འབད་ཨིན་ན། ཡང་ན་དཔེ་ཆ་ཅིག་དཔེ་ཀློག་འདི་ཚུ་རྐྱབ་སྟེ་གིས་སྦེ་ང་ལུ་ལན་རྐྱབ་ཨིན་ན་མནོ་སྟེ་གིས་སྦེ་དེ་ལས་ཏེ་རྩོད་པ་རྐྱབ་ཚར་སྦེ་སྦེ་ཏེ་དེ་ལས་སློབ་དཔོན་ཙནྡྲ་གོ་མི་གི་ཤུལ་ཤུལ་བདའ་ཙང་བཏང་སྟེ་ཏེ་ཙནྡྲ་གོ་མི་བཞུགས་ས་ལྟ་བར་སོང་སོངམ་མས། གུ་ལུ་སྦེ་ཤུལ་ཤུལ་བདའ་སྟེ་འབདཝ་ད་ལུ་པ་ཨིན་མས་ཟེར་མས་ཡ། ཏེ་མར་ལས་ཡར་ཏེ་སློབ་དཔོན་ཙནྡྲ་གོ་མི་གིས་ཏེ་ཁོ་རའི་གི་ཡི་དམ་གྱི་ལྷ་ཏེ་ཨ་ནི་སྐུ་འདི་རྡོ་སྐུ་སྦེ་བསྐྱེད་དེ་འདུག་ཟེར་མས་པ་མ་པ། ཏེ་ཨ་ནི་སྦེ་སྦེ་སྤྱན་རས་གཟིགས་ཀྱི་སྐུ་ཡི་སྐུ་མདུན་ལས་ཏེ་ཨ་ནི་འདི་ཚུ་ཞུ། ཡར་ལས་མར་སྤྱན་རས་གཟིགས་ཀྱི་ཕྱག་གི་མཛུབ་མོ་འདི་ཚུ་གིས་ཨ་ནི་སྦེ་གསུངས་དེས་ཟེར་མས། ཨ་ནི་ཨ་ནི་སྦེ་ཨིན་ཟེར། ཨ་ནི་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་གསུངས་ལན་བཏབ་ད་ལུ་ཏེ་དཔལ་ལྡན་ཟླ་བ་གྲགས་པ་གིས་ཨ་ནི་གཟིགསཔ་ད་ལུ་དེ་ལས་དཔལ་ལྡན་ཟླ་བ་གྲགས་པ་གིས་ཕྲང་ཕྲང་སྤྱན་རས་གཟིགས་ལུ་ཞུ་ཞུཝ་མས། འཇིག་རྟེན་དབང་ཕྱུག་གིས་སློབ་དཔོན་ད་ལུ་ད་ཨ་ནི་སྦེ་འཕགས་པ་སྤྱན་རས་གཟིགས་ཀྱིས་ཨ་ནི་སྦེ་ཏེ་སྟོནམ་གཟིགས་ཏེ་དེ་ལས་སློབ་དཔོན་ཟླ་བ་གྲགས་པ་གིས་ཡར་ཐོན་སྦེ་སྦེ་འཕགས་པ་ཉེ་རིང་མ་མཛད་ཅིག་གསོལ་བས་ཟེར། ཝའི་འཕགས་པ་ཝ་དེ་སྦེ་ཆགས་སྡང་ཕྱོགས་རིས་མ་འབད་ཟེར་ཨིན་མས། ད་ཨ་ནི་སྦེ་ཞུཝ་ད་ལུ་དེ་ལས་སྐུ་འདི་ཨ་ཙི་ཙི་ག་ཅི་ལོ་ཐུགས་བཀན་ཏེ་གིས་སྦེ་སྤྱན་རས་གཟིགས་ཕྱག་མཛུབ་བསྐུམ་པ་མ་བྱུང་བས་ལེགས་པས་ཟེར། ཨ་ནི་ཕྱག་གི་མཛུབ་མོ་ཨ་ནི་སྦེ་ཁོ་ལུ་ཨ་ནི་སྦེ་སྟོན་ཏེ་སྡོད་པ་ར་ཟླ་བ་གྲགས་པ་ཡར་སྐུ་འདི་ཐོན། ཝའི་འཕགས་པ་ཉེ་རིང་མ་མཛད་ཟེར་ཞུ་ཅི། སྐུ་འདི་གི་ཕྱག་མཛུབ་ཡར་བསྐུམ་མ་ཚུགས་པར་ཏེ་ད་རེས་ནངས་པ་དེང་སང་ཡང་ཏེ་ཧེ་མ་འབད་བ་མཇལ་ནི་ཡོད་མི་ད་ད་འདི་ག་ལས་འོང་ནི་སྨོ་ཤིག། ད་ནཱ་ལེནྡྲ་རུ་ག་ཅི་ལོ་མུ་སི་ལིམ་གྱི་ག་ཡི་ལྟོ་ཏེ་ནཱ་ལེནྡྲ་ཡི་གི་དཔེ་མཛོད་འདི་ཚུ་མེ་བཏངམ་ད་ལུ་ཟླཝ་དྲུག་མེ་མ་ཤི་བར་སྡོད་པས་ཟེར་མས་མེན་ན། ཏེ་དུ་པ་ཐོན་ཏེ་ཏེ་དཔེ་ཆ་གི་མང་ཉུང་ལོ་རྒྱུས་སླབ་མི་དགོ་པས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་སྐུ་དེ་ཕྱག་མཛུབ་བསྐུམ་པ་མ་བྱུང་བ་ལེགས་པས། དེང་སང་ཡང་ཐུགས་རྗེ་ཆེན་པོ་མཛུབ་ཀེར་མ་ཟེར་ཞེས་གྲགས་སོ་ཟེར་ཧེ་མ་ཨ་ནི་སྦེ་མཇལ་ནི་ཡོདཔ་མས། དེ་ལས་ད་རྩ་ཤེས་འགྲེལ་པ་ག་ལས་འཇིགས་མེད། ཤེས་རབ་སྒྲོན་མེའི་ཊཱིཀ་ཆེན་སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་པར་རང་འགྲེལ་དུ་བཤད་ཀྱང་ཟེར། ད་རྩ་ཤེས་འགྲེལ་པ་ག་ལས་འཇིགས་མེད། དེ་ལས་ཤེས་རབ་སྒྲོན་མེ་གི་ཊཱིཀ་ཆེན། ད་རྩ་ཤེས་འགྲེལ་པ་ག་ལས་འཇིགས་མེད་ཀྱི་གཅིག། དེ་ལས་ཤེས་རབ་སྒྲོན་མེའི་ཊཱིཀ་ཆེན་སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་པ་རང་འགྲེལ་དུ་བཤད་ཀྱང་ཟེར། ད་དེ་རྩ་བ་ཤེས་རབ་ཀྱི་རང་འགྲེལ་ཨིན་ཟེར། ད་ཨ་ནི་སྦེ་ཁས་ལེན་མི་ཨ་ནི་སྦེ་ཡོད་དོ་མས། རྩ་ཤེས་འགྲེལ་པ་ག་ལས་འཇིགས་མེད་ནང་ལུ་ཏེ་ཤེས་རབ་སྒྲོན་མ་ཨ་ནི་རྩ་ཤེས་ཀྱི་འགྲེལ་པ་ཤེས་རབ་སྒྲོན་མེ་ཟེར་མི་འདི་ཤེས་རབ་སྒྲོན་མ་ཟེར་མི་འདི་དེ་ལས་ག་ཅི་ལོ་རྩ་ཤེས་འགྲེལ་པ་ག་ལས་འཇིགས་མེད། ག་ལས་འཇིགས་མེད་ཤེས་རབ་སྒྲོན་མེའི་ཊཱིཀ་ཆེན་སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་པ་རང་འགྲེལ་དུ་བཤད་ཀྱང་ཟེར། ད་རྩ་ཤེས་འགྲེལ་པ་ག་ལས་འཇིགས་མེད་དང་ཤེས་རབ་སྒྲོན་མེའི་ཊཱིཀ་ཆེན་སྤྱན་རས་གཟིགས། ད་རྩ་ཤེས་འགྲེལ་པ་ག་ལས་འཇིགས་མེད། དེ་ལས་དབུ་མ་ཤེས་རབ་སྒྲོན་མེ་གི་ཊཱིཀ་ཆེན་དེ་ལས་ཡོད་དོ་མས། ཨ་ནི་འདི་ཚུ་སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་མཛདཔ་ཨིན་ཟེར་མས་པ། ཨིན་རུང་དེ་ལས་རང་འགྲེལ་དུ་བཤད་ཀྱང་མེན་མེན་མེན། ད་ང་གིས་མཛད་དོ་མས། ད་རྩ་ཤེས་ཀྱི་འགྲེལ་པ་ག་ལས་འཇིགས་མེད་ནང་ལུ་ད་ཀུན་མཁྱེན་གྱིས་ཏེ་ཨ་ཙི་ཙི་ཚིག་དམ་ར་དམ་ནི་འདི་གིས་ལཱ་ཁག་འདུག་ས། རྩ་ཤེས་ཀྱི་འགྲེལ་པ་ག་ལས་འཇིགས་མེད་ཟེར་མི་ནང་ལུ་ཤེས་རབ་སྒྲོན་མེ་གི་ཊཱིཀ་ཆེན་སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་བཞག་མི་ཅིག་ཡོད་ཟེར། ཤེས་རབ་སྒྲོན་མ་ཟེར་མི་འདི་ག་ཅི་ལོ་དབུ་མ་ག་ཅི་ལོ་སློབ་དཔོན་ལེགས་ལྡན་འབྱེད་ཀྱིས་མཛད་མཛདཔ་སྨོ་སྨོ་ལགས། རྩ་ཤེས་ཀྱི་འགྲེལ་པ་སྦེ། ད་ཨ་ནི་རང་འགྲེལ་ཨིན་པས་གསུངས་ཏེ་འདུག་ཟེར་མས་པ། ཚིག་གསལ་ད་ཚིག་གསལ་ནང་ལུ་འབད་ག་ལས་ཟླ་བ་གྲགས་པ་མཛད་པའི་གི་རྩ་ཤེས་ཀྱི་འགྲེལ་པ་ཚིག་གསལ་ནང་ལུ་འབད་ལ་ཚིག་གསལ་ལས་འོན་ཀྱང་སྦྱོར་བའི་ངག་རྒྱས་པར་བརྗོད་པར་བྱེད་པ་གང་ཡིན་པ་འདི་ནི་འགྲེལ་པ་མཁན་པོ་རྣམས་ཀྱི་ལུགས་ཡིན་ནོ་ཞེ་ན་དེ་ཡང་ཡོད་པ་མ་ཡིན་ཏེ་ཟེར། ཏེ་སྦྱོར་བའི་ངག་རྒྱས་པར་བརྗོད་པ་ད་ང་བཅས་ར་ད་དབུ་མ་རྩ་བ་ཤེས་རབ་ནང་གི་སྦྱོར་ངག་ལེ་ཤ་འདུག་པ་སྨོ། ད་ང་བཅས་ར་རྩ་བ་ར་ཏེ་སྐྱེ་མེད་ཀྱི་དམ་བཅའ་རྣམ་པ་བཞི་ལས་འཕྲོས་པའི་གི་ཨ་ནི་ཨིནམ་འོང་ནི་མས། ཐལ་བཟློག་ཟེར་མི་ནང་ལུ། ད་ཨ་ནི་འབདཝ་ད་ལུ་ཚིག་གསལ་ལས་འོན་ཀྱང་སྦྱོར་བའི་ངག་རྒྱས་པར་བརྗོད་པར་བྱེད་པ་གང་ཡིན་པ་འདི་ནི་འགྲེལ་པ་མཁན་པོ་རྣམས་ཀྱི་ལུགས་ཡིན་ནོ་ཞེ་ན་དེ་ཡང་ཡོད་པ་མ་ཡིན་ཏེ། རྩོད་པ་བཟློག་པའི་འགྲེལ་པ་མཛད་པ་ན་སློབ་དཔོན་གྱིས་ཀྱང་སྦྱོར་བའི་ངག་མ་གསུངས་པའི་ཕྱིར་རོ་ཟེར་ཞེས་གསུངས་པས། དེ་དེས་མཛད་ན་དེ་སྐད་སྦྱར་མི་དགོས་པར་འགྱུར་རེ་སོ་ཟེར་མས་པ་ཏེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ད་དེ་ཧིང་སངས་ས་ཅིག་མིན་ནུག་སྨ་རེ། ཨ་ནི་འབདཝ་ད་ལུ་ད་རྩོད་ཟློག་གི་འགྲེལ་པ་མཛད་པའི་གི་སྐབས་ལུ་སློབ་དཔོན་ཁོ་ར་གིས་སློབ་དཔོན་ཀླུ་སྒྲུབ་ཁོ་ར་གིས་མཛད་མཛདཔ་འོང་ནི་མས། རྩོད་ཟློག་གི་འགྲེལ་པ་མཛད་པ་ན་ཏེ་སློབ་དཔོན་གྱིས་ཀྱང་སྦྱོར་བའི་ངག་མ་གསུངས་པའི་ཕྱིར་རོ་ཟེར། སྦྱོར་བའི་ངག་མ་གསུངས་ཟེར། ད་ཡ་ང་བཅས་ར་ཤེས་རབ་སྒྲོན་མེ་གི་ཊིཀ་ཆེན་ནང་ལུ་ཏེ་སློབ་དཔོན་གྱིས་སྦྱོར་བའི་ངག་གསུངས་མི་འདི་ཚུ་དེ་ལས་དབུ་མ་ཚིག་གསལ་ལས་བཀག་སྟེ་ཡོདཔ་འོང་ནི་མས། ཚིག་གསལ་ལས་བཀག་པའི་གི་སྐབས་དེ་ལུ་ད་དེ་འགྲེལ་པ་མཁན་པོ་རྣམས་ཀྱི་ལུགས་ཡིན་ནོ་ཞེ་ན་ཟེར། ད་སྦྱོར་བའི་ངག་འདི་ཚུ་ཧེ་མ་སློབ་དཔོན་གྱིས་མ་གསུངས་ཟེར་སྨོ། ཏེ་ལོག་ཤུལ་ཤུལ་དེ་ལས་ཏེ་འགྲེལ་པ་མཛད་མི་འདི་ཚུ་གིས་སྦྱོར་བའི་ངག་ཟེར་བ་ཅིན་ང་བཅས་ར་ཕར་ཏེ་ད་རྩོད་པ་རྐྱབ་པའི་སྐབས་ཀྱི་སྦྱོར་ངག་བཙུགས་ཚང་ཅིག་ཡོདཔ་ལགས། ད་ཨ་ནི་གསུངས་ནི་མས། ད་ཨ་ནི་སྐོར་ཏེ་དེ་ནང་ཁ་གསལ་ཏོག་ཏོ་ཅིག་མིན་ནུག་སྨ་རེ། ད་ད་ནེ་ཅིག་སྦེ་བཞག་ད་གེ་སྨོ་ཤིག། ཞེས་གསུངས་པས། ཏེ་དེ་མཛད་ན་དེ་སྐད་སྦྱར་མི་དགོས་པར་འགྱུར་བས་སོ་ཟེར། དཔེར་ན་ལུ་དེ་ལས་ཏེ་ག་ཅི་ལོ་ཤེས་རབ་སྒྲོན་མེ་ག་ཅི་ལོ་འགྲེལ་པ་སྤྱན་རས་གཟིགས་བརྟུལ་ཞུགས་ཀྱི་འགྲེལ་པའི་རང་འགྲེལ་དུ་བཤད་ཀྱང་ཟེར། ད་དེ་ཨ་ཙི་ཅིག་བརྟུལ་ཞུགས་ཀྱི་མཛད་པ། ད་སྦེ་ཨིན་མས། ད་ཅི་ང་གིས་འཁྲུལ་འཁྲུལཝ་མས་ལགས། རོགས་ཡ་ཤེས་རབ་སྒྲོན་མེ་གི་ཊིཀ་ཆེན་མས་པ་ཏེ། ཤེས་རབ་སྒྲོན་མེ་གི་ཊིཀ་ཆེན་ཟེར་སྐབས་སུ་རྩ་བ་ཤེས་རབ་ཀྱི་འགྲེལ་པ་མེན་མས་ཏེ་སྨོ། ཤེས་རབ་སྒྲོན་མ་ཟེར་མི་འདི་སློབ་དཔོན་ལེགས་ལྡན་འབྱེད་ཀྱིས་མཛད་མཛདཔ་མས། སློབ་དཔོན་ལེགས་ལྡན་འབྱེད་ཀྱིས་མཛད་པའི་གི་ཏེ་དབུ་མ་ཤེས་རབ་སྒྲོན་མ་གི་ཊིཀ་ཆེན་འདི་སྤྱན་རས་གཟིགས་བརྟུལ་ཞུགས་ཀྱི་མཛད་པ་ཟེར། སྤྱན་རས་གཟིགས་བརྟུལ་ཞུགས་ཀྱིས་མཛད་མཛདཔ་ཨིན་ཟེར་ཨིན་མས། བརྟུལ་ཞུགས་ཀྱིས་མཛད་མི་འདི་ད་ལོག་ག་ཅི་ལོ་ལེགས་ལྡན་འབྱེད་ཁོ་ར་གིས་ཏེ་མཛད་མཛད་པའི་གི་རང་འགྲེལ་ཨིན་ཟེར་ཏེ་དེ་སྦེ་སླབ་སྟེ་འདུག་ཟེར། ད་ལོ་རྒྱུས་ཨ་ནེམ་ཅིག་རེ་འགྱོ་འགྱོཝ་འོང་ནི་མས། ད་དེ་ལས་ད་གང་ལྟར་ཡང་ཞེས་གསུངས་པས། ཏེ་དེ་མཛད་ན་དེ་སྐད་སྦྱར་མི་དགོས་པར་འགྱུར་བས་སོ་ཟེར། ད་དེས་ན་ཐལ་རང་གཉིས་ཀ་དབུ་མ་རབ་ཏུ་མི་གནས་པའི་དབྱེ་བ་ཟད་ལ་ཟེར། ད་ཐལ་འགྱུར་དང་རང་རྒྱུད་ཡར་འགོ་ལས་ཞུ་ཡི་སྨོ། ད་གཉིས་ཆ་ར་ང་བཅས་ར་དབུ་མ་རབ་ཏུ་མི་གནས་པ་གི་དབྱེ་བ་ཨིན་ཟེར་མས་པ། ད་རབ་ཏུ་མི་གནས་པའི་དབུ་མ་ཟེརཝ་ལས་ཏེ་ད་སྤྲོས་པ་ཐམས་ཅད་དང་བྲལ་བ་ཁས་ལེན་མི་འདི་ལུ་རབ་ཏུ་མི་གནས་པ་ཟེར་མས། མཐའ་གང་ལའང་རབ་ཏུ་མི་གནས་པ། ད་ཐོགས་མེད་འཕགས་སེང་གི་དབུ་མ་ནི་སྒྱུ་མ་ལྟ་བུ་ཡིན་ཟེར། ད་འཕགས་པ་ཐོགས་མེད་དང་ཏེ་ལོག་ཤུལ་ཤུལ་ཨ་ནཱ་ཤེར་ཕྱིན་གྱི་འགྲེལ་པ་མཛད་མི་ཏེ་རྣམ་གྲོལ་སློབ་དཔོན་འཕགས་པ་ཐོགས་མེད་ཟེར། དེ་ལས་འཕགས་པ་འཕགས་སེང་ཟེརཝ་ལས་ཏེ་འཕགས་པ་རྣམ་གྲོལ་སྡེ་དང་དེ་ལས་སློབ་དཔོན་སེང་གེ་བཟང་པོ། ད་ཨ་ནི་གི་དབུ་མ་འདི་ཚུ་འདི་སྒྱུ་མ་ལྟ་བུ་ཨིན་ཟེར། དང་པོའི་ཤེར་ཕྱིན་དངོས་བསྟན་བྲལ། ལྟ་བ་ཐམས་ཅད་ལྡོག་སྟེ་ལྷག་པའི་ཤེས་རབ་སྐྱེས་པས་ཐེག་ཆེན་གྱི་ཆོས་མངོན་པར་དར་བ་ཟེར། ཧེ་མ་སློབ་དཔོན་ཀླུ་སྒྲུབ་ཡབ་སྲས་དང་གཙོ་བོ་འཕགས་པ་ཀླུ་སྒྲུབ་ཀྱིས་ཏེ་ང་བཅས་ར་བཀའ་བར་པ་མཚན་ཉིད་མེད་པའི་གི་ཏེ་ཤེར་ཕྱིན་གྱི་དགོངས་པ་དངོས་བསྟན་སྟོང་ཉིད་ཀྱི་ལྟ་བ་འདི་གཏན་ལ་ཕབ་སྟེ་གི་སྦེ་ཏེ་ལྟ་བ་ཐམས་ཅད་ལྡོག་སྟེ་ཏེ་ད་ཤེས་རབ་སྐྱེས་པ་ལ་བརྟེན་ཏེ་ཐེག་ཆེན་གྱི་ཆོས་མངོན་པ་ཏེ་དར་དརཝ་ཨིན་ཟེར། ད་གཉིས་པ་སློབ་དཔོན་ཐོགས་མེད་དང་སེང་གེ་བཟང་པོ་ལ་སོགས་པ་ད་འཕགས་པ་རྣམ་གྲོལ་སྡེ་ལ་སོགས་པ་གིས་དེ་ལས་ཤེར་ཕྱིན་གྱི་དགོངས་པ་ནང་ལུ་དེ་ལས་དངོས་བསྟན་དང་ཤུགས་བསྟན་སྦེ་སྦས་དོན་སྦེ་གཉིས་ཡོད་པའི་ནང་ལུ་སྦས་དོན་སྒྱུ་མ་ལྟ་བུ་གི་ལམ་གྱི་རིམ་པ་འཕགས་པའི་གི་ས་ལམ་གྱི་རྣམ་གཞག་ཕྲ་ཞིང་ཕྲ་བ་འདི་ཚུ་བཀྲལ་བ་མཛད་པ་ལ་བརྟེན་ཏེ་མངོན་པར་རྟོགས་པའི་གོང་ནས་གོང་དུ་འཕེལ། ལྷག་པར་ཏིང་ངེ་འཛིན་གྱི་བསླབ་པ་སྐྱེས་པས་ཐེག་ཆེན་གྱི་མདོ་སྡེ་རྒྱས་པར་མཛད་མཛདཔ་ཨིན་ཟེར། དང་པོ་དེ་གིས་ཐེག་ཆེན་གྱི་ཆོས་མངོན་པར་དར་བར་མཛད། དེ་ལས་གཉིས་པ་སློབ་དཔོན་ཐོགས་མེད་ལ་སོགས་པ་གིས་ལོག་ཤུལ་ཤུལ་དེ་ལས་ཤེར་ཕྱིན་གྱི་ད་ཨ་ནི་ད་ང་བཅས་ར་བྱམས་ཆོས་སྡེ་ལྔ་ནང་ལུ་གསུངས་མི་ཤེར་ཕྱིན་མངོན་པར་རྟོགས་པའི་གི་ཨ་ནི་འདི་ཚུ་འགྲེལ་ཏེ་འབག་འོང་མི་གི་སྐབས་ལུ་ཏེ་ལྷག་པའི་གི་ཏིང་ངེ་འཛིན་ཏེ་སྦས་དོན་མངོན་རྟོགས་ཀྱི་རིམ་པ་འདི་ཏེ་བཀྲལཝ་ཨིན་ཟེར་མས། ཐེག་ཆེན་གྱི་མདོ་སྡེ་རྒྱས་པར་མཛད་པ་ཡིན། དོན་ལ་ལྟ་སྤྱོད་ཟུང་དུ་འཇུག་པའི་ཕྱིར། གཉིས་པོ་འགལ་མེད་དུ་ཁས་ཤེས་དགོས་ཟེར། ཨ་ནི་འབདཝ་ད་དོན་ལུ་ཏེ་གཅིག་གིས་ལྟ་བ་གཙོ་བོ་སྟོན་ཀླུ་སྒྲུབ་ཡབ་སྲས་ཀྱིས། དེ་ལས་གཅིག་གིས་སྤྱོད་པ་དང་སྒོམ་པ་གཙོ་བོ་སྟོན་ཏེ་གི་སྦེ་འབདཝ་ད་ལུ་ཏེ་དེ་གཉིས་ཏེ་ལྟ་སྒོམ་ཟུང་དུ་འཇུག་པ་སྦེ་ཏེ་ཧ་གོ་དགོ་གསུངས་མས། ཨ་ནི་འབདཝ་ད་ལུ་སློབ་དཔོན་ཀླུ་སྒྲུབ་ཀྱིས་ཏེ་ད་མཛད་མི་འདི་ཡང་དག་པ་ཨིན། ཐོགས་མེད་ཀྱི་འདི་ཏེ་སེམས་ཙམ་པའི་གི་ལྟ་བ་ཨིན་མི་འཐད་ཟེར་བཀག་མི་འདུག་པ་ཏེ། ལ་ལུ་གིས་ད་སློབ་དཔོན་ཀླུ་སྒྲུབ་ཀྱིས་འདི་ཕར་དངོས་བསྟན་སྟོང་ཉིད་ཀྱི་རིམ་པ་ཙམ་ཅིག་མ་གཏོགས་སྦས་དོན་མངོན་རྟོགས་ཀྱི་རིམ་པ་འདི་མ་འགྲེལ། སྦས་དོན་འདི་ཏེ་རུང་ཐོགས་མེད་ཀྱིས་རྗེ་བཙུན་བྱམས་པ་མགོན་པོ་གི་ཏེ་དྲིན་ལུ་བརྟེན་ཏེ་འགྲེལ་འགྲེལ་ཨིན། ལོག་ཤུལ་མ་གི་འདི་ཟབ་ཟེར་དེ་སྦེ་བཤད་མི་འདུག། ད་ག་དེ་སྦེ་ར་ཨིན་ཏེ་འབད་སོ་ཅི་རུང་དེ་དོན་ལ་ལྟ་སྤྱོད་ཟུང་དུ་འཇུག་པའི་ཕྱིར་གཉིས་པོ་འགལ་བ་མེད་པ་སྦེ་ཤེས་དགོ་ཟེར། ད་དེ་ང་བཅས་ར་སློབ་དཔོན་ག་ཅི་ལོ་པཎ་ཆེན་ཤཱཀྱ་མཆོག་ལྡན་གྱིས་མཛད་པའི་ཤིང་རྟ་རྣམ་གཉིས་ནང་ལུ་ཡང་ད་ཨ་ནི་སྦེ་གསུངས་ཏེ་ར་ཡོད་ལགས། ད་ང་བཅས་ར་ད་ཞིང་གཤེགས་རྩ་བའི་བླ་མ་དགེ་འདུན་རིན་ཆེན་གྱིས་མཛད་པའི་དབུ་མའི་བསྡུས་དོན་ཟེར་མི་ནང་ལུ་ཡང་ད་ང་བཅས་ར་ཀླུ་སྒྲུབ་ཀྱི་ལྟ་བ་གཙོ་བོ་སྟོན། ཐོགས་མེད་ཀྱི་སྒོམ་པ་གཙོ་བོ་སྟོན། ད་ཨ་ནི་ལྟ་སྒོམ་གཉིས་པོ་འདི་ཏེ་ད་ཟུང་འབྲེལ་སྦེ་ཧ་གོ་དགོ་ཟེར། ད་ཨ་ནི་སྦེ་གསུངས་དུས་བཀའ་བར་པའི་གི་སྐབས་སུ་ལུ་ང་བཅས་ར་ཏེ་ད་ལྟ་བ་གཙོ་བོ་སྟོན་ཏེ་གི་གསུངས། སྟོན་པ་བཅོམ་ལྡན་འདས་ཀྱིས་བཀའ་ཐ་མ་གི་སྐབས་དེ་ལུ་སྒོམ་པ་གཙོ་བོ་སྟོན་ཏེ་གི་གསུངས་གསུངསམ་ཨིན་ཟེར། ད་རྒྱ་ཡི་སློབ་དཔོན་རྫོགས་སེང་གི་དགོངས་འགྲེལ་གྱི་འགྲེལ་ཆེན་དུ་ཟེར་མས། ད་རྒྱ་ཡི་སློབ་དཔོན་རྫོགས་སེང་ཟེར་རྒྱ་ཡི་སློབ་དཔོན་ཟེར་བ་ཅིན་རྒྱ་ནག་ཨིན་མས་སྨོ་ལགས། ད་རྒྱ་ནག་གི་སློབ་དཔོན་རྫོགས་སེང་གིས་ད་དགོངས་འགྲེལ་གྱི་འགྲེལ་ཆེན་ཟེར་མི་ཅིག་བརྩམས་ཏེ་ཡོད་དོ་འོང་ནི་མས། ད་ཨ་ནི་འཇམ་དཔལ་རྩ་ཡང་ན་ལུ་འཇམ་དཔལ་རྩ་རྒྱུད་ཀྱི་ལུང་དྲངས་སྦེ་སྦེ། དེ་ལས་ཏེ་ང་ནི་མྱ་ངན་འདས་འོག་ཏུ། ལོ་ནི་900་ལོན་པ་ན། ཐོགས་མེད་ཅེས་བྱའི་དགེ་སློང་ནི། བསྟན་བཅོས་དེ་ནི་དོན་ལ་མཁས་ཟེར། སློབ་དཔོན་ཐོགས་མེད་ཀྱི་ཏེ་ལུང་ཨིན་མས། སྟོན་པ་བཅོམ་ལྡན་འདས་ཀྱིས་ལུང་བསྟན་ཏེ་འཇམ་དཔལ་རྩ་བའི་རྒྱུད་ལས། དེ་ལས་མདོ་སྡེ་ངེས་དོན་དྲང་བའི་དོན། རྣམ་པ་མང་པོ་རབ་ཏུ་འབྱེད་ཟེར། ད་ཁོ་གི་སྐབས་ལུ་དེ་ལས་འཇིག་རྟེན་རིག་པ་སྟོན་བདག་ཉིད། གཞུང་ཆེན་ངང་ཚུལ་ཅན་དུ་གྱུར་ཟེར། ད་མཁས་པ་ཨིན་པའི་གི་ལོ་རྒྱུས་མས་པ་སྨོ། དེའི་རིག་པ་སྒྲུབ་པ་ནི། སཱ་ལའི་ཕོ་ཉ་ཞེས་བྱར་བརྗོད་ཟེར། ད་ཁོ་གིས་དཔེར་ན་ལུ་ཀླུ་སྒྲུབ་བཟུམ་ཅིག་འབད་བ་ཅིན་ཏེ་རྨ་བྱ་ཆེན་མོ་གི་རིག་པ་ལུ་བརྟེན་ཏེ་མཁས་པ་ཐལ་ཐལཝ་འབད་དོ་བ་སྨོ། ད་དེ་ལས་ཐོགས་མེད་བཟུམ་ཅིག་འབད་བ་ཅིན་ད་ཁོ་གིས་སཱ་ལའི་ཕོ་ཉ་ཟེར་མི་འདི་གི་རིག་པ་སྒྲུབ་པ་ལུ་བརྟེན་ཏེ་མཁས་པ་ཐལ་ཐལཝ་ཨིན་ཟེར་མས་པ། དེའི་སྔགས་ཀྱི་མཐུ་ཡིས་ནི། བློ་ནི་བཟང་པོ་སྐྱེ་བར་འགྱུར་ཟེར། ད་ཨ་ནི་གི་སཱ་ལའི་ཕོ་ཉ་ཟེར་མི་སྔགས་ཀྱི་མཐུ་ལས་བརྟེན་ཏེ་ཏེ་བློ་བཟང་པོ་འཕེལ་ཤེས་རབ་སྐྱེ་བར་འགྱུར་ཨིན། བསྟན་པ་ཡུན་རིང་གནས་བྱའི་ཕྱིར། མདོ་ཡི་དེ་ཉིད་དོན་དུ་བྱས་ཟེར། ད་སངས་རྒྱས་ཀྱི་བསྟན་པ་སྤྱི་དང་ལྷག་པར་དུ་ཐེག་ཆེན་གྱི་མངོན་པའི་གི་བསྟན་པ་འདི་ཏེ་ཡུན་རིང་དུ་གནས་པའི་གི་ཆེད་དུ་ལུ་དེ་ལས་ད་མདོ་ཡི་གི་ཐེག་ཆེན་གྱི་མདོ་ཡི་གི་ཏེ་ད་དེ་ཁོ་ན་ཉིད་དོན་དག་འདི་ཚུ་ཕར་བསྡུས་ཏེ་གི་སྦེ་ད་གདུལ་བྱ་ལུ་ཏེ་མ་འོངས་པ་ནང་ལུ་ང་བཅས་ར་རྗེས་འཇུག་འདི་ཚུ་ལུ་བསྟན་བཅོས་ཏེ་ད་ཐོགས་མེད་ཀྱི་བསྟན་བཅོས་ལེ་ཤ་ཡོད་ལགས། ས་སྡེ་ལྔ་ལོ་རྗེ་རྣམ་གཉིས་ལོ་ཟེར་ད་ཨ་ནི་མེན་སྡོམ་རྣམ་གཉིས་ལོ་ཟེར་ཨ་ནི་འདི་ཚུ་གི་སྒོ་ནས་དོན་བསྡུས་བྱས། ལོ་ནི་150འཚོ་ཟེར། དགུང་ལོ་འབད་བ་ཅིན་150བཞུགས་ཟེར། དེ་ད་དགུང་ལོ་150བཞུགས་ཞིནམ་ལས་དེ་ལུས་ཞིག་ནས་ལྷ་ཡུལ་འགྲོ་ཟེར། ལྷ་ཡུལ་དགའ་ལྡན་ཡིད་དགའ་ཆོས་འཛིན་ལུ་རྒྱལ་བ་བྱམས་པའི་གི་སྐུ་མདུན་ལུ་འགྱོཝ་མས་པ། འཁོར་བ་རྣམས་སུ་འཁོར་བ་ན། ཡུན་རིང་བདེ་བ་རྗེས་མྱོང་ནས་ཟེར་བ་ལས་ད་ལོག་ཤུལ་ཤུལ་ལས་ཏེ་འཁོར་བ་འཁོར་བའི་སྐབས་ལུ་ཡུན་རིང་བདེ་བ་རྗེས་སུ་མྱོང་ནས་བདག་ཉིད་ཆེན་པོ་མཐར་གྱིས་ཏེ་ཟེར། མཐར་ལུ་ཏེ་བྱང་ཆུབ་ཐོབ་པར་འགྱུར་བ་ཡིན་ཟེར། མཐར་སངས་རྒྱས་ཐོབ་པར་འགྱུར་བ་ལུང་བསྟན་ནུག་པ། ཞེས་དྲངས་པ་དེ་ལྟ་ཡི། རྩ་རྒྱུད་ནང་ཟེར། ད་ནི་འཇམ་དཔལ་རྩ་བའི་རྒྱུད་ནང་ལུ་རྐང་པ་སྔ་མ་གཉིས་མི་སྣང་ཟེར་མས་པ། རྐང་པ་སྔ་མ་གཉིས་ཧེ་མ་ང་ནི་མྱ་ངན་འདས་འོག་ཏུ་འདའ་འོག་ཏུ་ལོ་ནི་900ལོན་པ་ན་ཟེར་མི་ཚིག་གཉིས་འདི་མིན་ནུག་ཟེར། མིན་ནུག་ཟེར་མས་པ། བུ་སྟོན་གསུང་ཡང་ཟེར། ཏེ་བུ་སྟོན་རིན་པོ་ཆེ་གིས་དེ་སྦེ་འཇམ་དཔལ་རྩ་རྒྱུད་ནང་ལུ་ལུང་གཞན་འདི་ཚུ་འདུག། དེ་འབདཝ་ད་ང་ནི་མྱ་ངན་འདའ་འོག་ཏུ་ལོ་ནི་900ལོན་པ་ན་ཟེར་མི་ཨ་ནི་ཚིག་གཉིས་འདི་མིན་ནུག་ཟེར། ཏེ་གསུང་ཡང་ལུང་རྣམས་ལུ་ཚིག་ཁྱད་པར་ཅུང་ཟད་ཡོད་པ་ཤེས་པས་སྔ་མ་འཐད་ཟེར། ཧེ་མ་ཡང་རྒྱ་ཡི་སློབ་དཔོན་རྫོགས་གསལ་གྱི་ཏེ་དགོངས་འགྲེལ་ནང་ལུ་ཏེ་ཐོགས་མེད་ཀྱིས་ང་བཅས་ར་ལུང་བསྟན་གནང་མི་འདི་འཐད་པ་ཨིན་ཟེར་མས་ཨིན་མས། ད་ཚིག་རེ་རེ་གཉིས་གཉིས་འདི་ལྷག་ཆད་ག་དེ་སྦེ་ཐོན་མི་ཨིན་ཟེར། ལོ་ཙཱ་ཡི་ཁྱད་པར་འགྱུར་གྱི་ཁྱད་པར་ལས་བརྟེན་ཏེ་ང་བཅས་ར་འགྱུར་སྔ་ཕྱི་གི་ཁྱད་པར་དེ་བཟུམ་སྦེ་ལོ་ཙཱ་བ་གི་ཁྱད་པར་ལས་བརྟེན་ཏེ་བསྟན་བཅོས་ལ་ལུ་ཅིག་ལོ་ཙཱ་བ་ལེ་ཤ་གིས་བསྒྱུར་ནུག་པ་ཏེ། ད་ཨ་ནི་འགྱུར་འདི་ཚུ་ཏེ་ད་དོན་དག་གཅིག་འབད་རུང་ཕར་ཚིག་གི་བརྗོད་པ་མི་འདྲ་བ་ཨ་ནི་སྦེ་ཡོད་ལགས། ཨ་ནི་ད་དེ་ལྟ་བུའི་རྒྱ་ཆེན་སྤྱོད་པའི་ད་ང་བཅས་ར་ཟབ་མོ་ལྟ་བའི་ཤིང་རྟ་འདི་དཔལ་མགོན་འཕགས་པ་ཀླུ་སྒྲུབ་ཨིན། ཏེ་རྒྱ་ཆེན་སྤྱོད་པའི་གི་ཤིང་རྟ་ཆེན་པོ་འདི་དེ་ལས་སློབ་དཔོན་ཐོགས་མེད་ཨིན་པས། ད་ཨ་ནི་འབདཝ་ད་ལུ་དེ་ལྟ་བུའི་རྒྱ་ཆེན་སྤྱོད་པའི་གི་མཆོག་འགྲེལ་པའི་ཤིང་རྟ་ཆེན་པོ་ལུང་བསྟན་པའི་འཕགས་པ་ཐོགས་མེད་ནི་ཟེར། ད་ང་བཅས་ར་རྒྱ་ཆེན་སྤྱོད་པའི་གི་མཆོག་ལུ་ཏེ་ད་སངས་རྒྱས་ཀྱི་བཀའ་ཐ་མའི་གི་དགོངས་པ་འགྲེལ་བ་ད་སྟོན་པའི་གི་ཤིང་རྟ་ཆེན་པོ་འདི་ལུང་བསྟན་པའི་ཤིང་རྟ་ཆེན་པོ་འདི་ཏེ་འཕགས་པ་ཐོགས་མེད་ཨིན་ཟེར། རྒྱ་གར་དུ་དམ་པའི་ཆོས་མངོན་པ་ལ་སྒྲ་ལན་གསུམ་བྱུང་ཡི་ཟེར་མས་པ། ཧེ་མ་རྒྱ་གར་ནང་ལུ་དམ་པའི་ཆོས་མངོན་པ་ལ་སྒྲ་ལན་གསུམ་དུ་བྱུང་སྟེ། དང་པོ་མུ་སྟེགས་ཀྱི་རྒན་མོ་ཞིག་ན་རེ། ནང་པའི་པཎྜི་ཏའི་གཎྜིའི་སྒྲ་ལས་གེམ་ཞེས་པ་ཞིག་སྣང་སྟེ། འོ་སྐོལ་ལ་གནོད་པ་གནོད་མི་ནུས་བརྟག་པར་རིགས་སོ་ཟེར་ནས་བརྟགས་པས་ཟེར། ཧེ་མ་ར་ཏེ་ཆོས་མངོན་པ་འདི་ལུ་མངོན་པའི་གི་བསྟན་པ་འདི་ལུ་སྒྲ་ལན་གསུམ་བྱུང་མི་གི་དང་པོ་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན། དང་པོ་འདི་དེ་ལས་ནང་པ་འདི་ཚུ་གིས་ང་བཅས་ར་དགེ་འདུན་འདུག་ད་གཎྜི་ཟེར་ཅིག་བརྡུང་དགོ་པས་སྨོ། ཨ་ནི་གཎྜི་གི་སྒྲ་ལས་གེམ་ཟེར་མི་གི་སྒྲ་ཅིག་འདུག་ཟེར། ཨ་ནི་གེམ་ཟེར་མི་གི་སྒྲ་འདི་གིས་ང་བཅས་མུ་སྟེགས་པ་ལུ་གནོད་ག་མི་གནོད་ག་ཟེར། ད་བརྟག་ཞིབ་དཔྱད་དེ་གིས་ད་སྒྲ་ལུ་མཁས་པ་འདི་ཚུ་གིས་བརྟག་དགོ་པས་ཏེ། ཨ་ནི་སྦེ་བརྟག་པར་རིགས་སོ་ཟེར་བརྟག་ཞིབ་དཔྱདཔ་ད་ལུ་ཨ་ནི་གཎྜི་གི་སྒྲ་གེམ་ཟེར་མི་ནང་ལས་ག་དེ་སྦེ་ཐོནམ་སྨོ་ཟེར་བ་ཅིན་དོན་དག་འདི། ལྷ་དང་ཀླུ་དང་གནོད་སྦྱིན་གྱིས་མཆོད་པའི། དཀོན་མཆོག་གསུམ་གྱི་གཎྜི་འདི་བརྡུངས་པས། མུ་སྟེགས་ཆད་པའི་མགོ་བོ་ཚལ་པར་འགེམས་ཟེར་ཨ་ནི་སྦེ་ཐོནམ་མས་ཟེར་མས་པ་ཏེ། སྒྲ་ལུ་བལྟཝ་ད་མ། ད་ཨ་ནི་སྦེ་ཐོན་མི་ག་ལས་དེ་ལས་ཞེས་པ་རིག་ནས་ད་ཝའོ་ད་ཨ་ནི་གི་གཎྜི་སྒྲ་འདི་ང་བཅས་ཀྱི་བསྟན་པ་མུ་སྟེགས་པ་ལུ་གནོད་ར་འདུག་མས་ཟེར་དེ་ལས་དམག་དྲངས་ཏེ་གི་སྦེ་ཏེ་ཐག་བཅད་དེ་སྦེ་མནོ་ནུག་མས། ད་རུང་དེ་ལས་ཡང་ཨ་ཙི་ཅིག་མངོན་པ་འདི་ཅུང་ཟད་ཡང་གོང་ནས་གོང་དུ་འཕེལ་ཏེ་ཡོད་པའི་གི་ཚེ་ན་ལུ་དེ་ལས་རྒྱ་གར་ཡུལ་དབུས་ཀྱི་རྒྱལཔོ་དང་སྟག་གཟིག་གི་རྒྱལ་པོ་ཟེར་མི་འདི་ད་ལྟོ་ཡང་ད་མུ་སི་ལིམ་འདི་ཚུ་གི་རྒྱལ་ཁབ་ནང་ལུ་ཨིན་མས་པ། ང་བལྟ་བ་ཅིན་ད་རེས་ནངས་པ་ཏེ་ག་ཅི་ལོ་ག་ཅི་ལོ་ཐང་ཚད་ལེ་ཤ་འདུག་པ་སྨོ། ཨ་ནི་རྒྱལ་ཁབ་ནང་ལུ་འོང་ནི་བཟུམ་ཅིག་འདུག། ཨ་ནི་སྟག་གཟིག་གི་རྒྱལ་པོ་ལ་ཟེར། རས་ཀྱི་ན་བཟའ་སྲུབས་མེད་པ་ཞིག་སྐྱེས་སུ་བསྐུར་ཟེར། རྒྱ་གར་ཡུལ་དབུས་ཀྱི་རྒྱལཔོ་གིས་སྟག་གཟིག་གི་རྒྱལཔོ་ལུ་ལག་རྟགས་བསྐྱལཝ་ད་ལུ་དེ་ལས་ང་བཅས་ར་མར་རྒྱ་གར་ནང་གི་རས་ཀྱི་ཏེ་ད་ན་བཟའ་ཏེ་ད་སྲུབས་མ་པ་ལས་མེད་མི་ཚེམ་མེད་མི་ཅིག་སྐྱེས་ཁོ་འོང་ནི་མས་ལགས། ཏེ་ལག་རྟགས་སྦེ་བསྐྱལཝ་ད་ལུ་སྐྱེས་སུ་བསྐུར་ཟེར། ད་ཨ་ནི་བྱང་ཁོག་གུ་ར་ག་ཅི་འདུག་ཟེར་བ་ཅིན་དེའི་གཉིས་ཀ་ར་རྐང་རྗེས་འདྲ་བ་ཞིག་ཡོད་པས་ཟེར། ཨ་ནི་ད་ཨ་ནི་གོ་ལ་ན་བཟའ་འདི་གུ་ལུ་ཨ་ནི་བྱང་ཁོག་ཕྲང་སྟེ་ཐལ་ཕྲང་སྟེ་གི་སྦེ་དེ་ལས་ཏེ་ཨ་ནི་རྐང་མའི་གི་རྗེས་བཟུམ་ཅིག་འདུག་ཟེར། རྐང་རྗེས་འདྲ་བ་ཡོད་པས། ངན་སྔགས་བྱས་སོ་ཟེར་ནས་དམག་དྲངས་ཏེ་བསྣུབས་སོ། དེ་ལས་ཨའོ་ཁོ་གིས་གོ་ལ་ཨ་ནེམ་ཅིག་བཀལ་ཏེ་ནཱ་ཧིང་ཁ་བྱང་ཁོག་གུ་ར་ཏེ་རྐང་རྗེས་བཀལ་ད་ཁོ་ང་ཁོ་གི་རྡོ་བའི་འོག་ལུ་ཨེབ་སྟེ་ཨིན་ཟེར་ཡི་གི་ཏེ་རྟགས་མཚན་ཨིན་མས་ཟེར་ཏེ་གོ་བ་ཨ་ནི་སྦེ་ལེན་ཏེ་ཏེ་ཡར་ལས་མར་སྟག་གཟིག་གི་དམག་དྲངས་ཏེ་སྟག་གཟིག་ཟེར་མི་འདི་སྟག་གཟིག་ནོར་གྱི་རྒྱལཔོ་ཟེར་ཧེ་མ་ལས་ར་གནམ་མེད་ས་མེད་སྐད་གྲགས་ཆེ་དྲགས་སྨོ། དང་ཕུ་བཟུམ་ཅིག་འབད་རུང་ང་བཅས་ར་རྒྱ་ནག་རྒྱ་གར་ཆོས་ཀྱི་རྒྱལཔོ། རྒྱ་ནག་མི་ཡི་རྒྱལཔོ། སྟག་གཟིག་ནོར་གྱི་རྒྱལཔོ། གེ་སར་དམག་གི་རྒྱལཔོ་ཟེར་རྩི་ནི་འདུག་པ་ཏེ། ད་ཨ་ནི་སྦེ་འབད་འབད་འབད་ད་དེ་ལས་དམག་རྐྱབ། ད་རུང་ཚར་གཅིག་བསྣུབས་ད་ནུག་རྒྱ་གར་ནང་ལུ། དེ་ལས་ཅུང་ཟད་འཕེལ་ནས་ཡོད་པའི་ཚེ་ཟེར་ད་རུང་ཆོས་མངོན་པའི་བསྟན་པ་དེ་ཡང་ཅུང་ཟད་འཕེལ་ཏེ་ཡོད་པའི་ཚེ་ནང་ལུ་ནང་པའི་གི་གཙུག་ལག་ཁང་ཞིག་ཏུ་མུ་སྟེགས་ཀྱི་སྤྲང་པོ་ཅིག་སློང་དུ་འོངས་པ་ལ་བཀྲུ་ཆུ་གཏོར་བས་ཁྲོས་ནས་ཉི་མ་བསྒྲུབས་ཏེ་གཙུག་ལག་ཁང་བསྲེགས་ཏེ་བསྣུབས་ཟེར། ད་ཨ་ནི་ད་རུང་ཨ་ནི་ཨ་ཙི་ཡར་འཕེལ་ཏེ་འོངམ་ད་ནང་པའི་གི་གཙུག་ལག་ཁང་ཅིག་ནང་ལུ་ཏེ་མུ་སྟེགས་ཀྱི་སྤྲང་པོ་ཅིག་དེ་ནང་ལུ་བསོད་སྙོམས་རྐྱབ་པར་འོངམ་ད་ལུ་དེ་ནང་ཡོད་མི་དགེ་སློང་དེ་ཚུ་གིས་ཁ་ལག་འཁྱུ་འཁྱུ་ལགཔ་འཁྱུ་འཁྱུ་རྐངམ་འཁྱུ་འཁྱུ་གི་ཆུ་གཏོརཝ་འདི་ཁོ་གུ། ད་ཨ་ནི་སྦེ་འབད་འབདཝ་ལས་དེ་ལས་ཏེ་ཁོ་གནམ་མེད་ས་མེད་ཀྱི་ཏེ་ཁྲོས། ཏེ་མུ་སྟེགས་ལ་ཅིག་ཁར་འབད་བ་ཅིན་མུ་སྟེགས་གཉིས་འབད་མི་ཅིག་ཨ་ནི་སྦེ་ཏེ་བསོད་སྙོམས་རྐྱབ་པར་འོངམ་ད་ལུ་ད་ནཱ་ཀུན་མཁྱེན་གྱིས་ད་མདོར་བསྡུས་ཅིག་གིས་མ་ཁྲེལ་བར་དེ་ལས་ཨ་ནི་ནང་པའི་གི་ཏེ་དགེ་སློང་ཚུ་གིས་ཏེ་རྐངམ་འཁྱུ་འཁྱུ་དང་ལགཔ་འཁྱུ་འཁྱུ་གི་ཆུ་ཁོང་གིས་གཏོར་སྨད་པ་རྐྱབ་རྐྱབ་འོང་ནི་པ། ད་ཨ་ནི་ཡ་ཁྱད་མེད་བཞག་ཤིག། ད་ཁོང་གིས་ང་བཅས་ལུ་སྨད་པ་རྐྱབ་པ་ཅིན་ང་བཅས་ཀྱིས་ཁོང་གི་བསྟན་པ་འདི་བསྣུབ་ནི་ཨིན་ཟེར། ད་ཨ་ནི་ཁོང་གཉིས་བློ་རྐྱབ་སྟེ་གཅིག་གིས་ཕར་ཏེ་ས་ཡི་གི་དོང་ཕུག་ནང་འཛུལ་ཉིམ་སྒྲུབ། གཅིག་གིས་ཏེ་འཚོ་བ་འཚོལ་བསྐྱལ་ཏེ་གིས་སྦེ་རྒྱགས་སྐལ་བསྐྱལ་སྒྲུབ་པས་ཟེར་མས། ཏེ་ཉིམ་སྒྲུབ་མི་འདི་ཡོད་པས་ཏེ་ཉིམ་སྒྲུབ་ནི་ར་མེད་པར་ཚར་ཐོན་ནི་འབདཝ་མས་ཏེ། ཨའུ་ད་ང་བཅས་ཀྱིས་ཉིམ་སྒྲུབ་སྟེ་ཏེ་ད་གནམ་མི་མཐོང་ནི་མས་ཟེར། དེ་ལས་ཏེ་ཨ་ནི་བསོད་སྙོམས་རྐྱབ་མི་གི་སོ་སོ་དེ་གིས་ཁྱོད་ཚར་ཐོན་ཟེར། ང་ལོ་མང་ཧེང་འཛུལ་ཅི་ཁོ་རེ། ཤ་དུག་མེད་པར་བཤལ། ཁྱོད་ཀྱིས་གཡོག་རྐྱབ། ཁྱོད་ལུ་འཚོ་བ་བསྐྱལ། ད་ཁྱོད་ཉིམ་འདི་མ་སྒྲུབ་པར་ཚུར་ཐོན་པ་ཅིན་ཁྱོད་ང་ཚར་ཅིག་དམ་བཏགས་གེ། ང་ཁྱོད་བསད་ནི་ཟེར། ཏེ་དེ་ལས་ཉེན་བརྡ་བྱིན། དེ་ལས་ཁོ་ལོག་སྟེ་ར་ཕར་ལོག། ཏེ་ནི་ང་ད་བ་ཅིན་ལོ་12་13་ཅིག་ར་སྒྲུབ་པའི་ལོ་རྒྱུས་ཡོད། ཨ་ནི་ཉིམ་སྒྲུབ་མི་འདི་གིས། དེ་ལས་ཕར་འཛུལ་ཉིམ་སྒྲུབ། དེ་ལས་ཏེ་ཡུལ་ཅིག་ལས་ཉིམ་སྒྲུབ། ཏེ་ཕར་ལས་ཚུར་ཐོན་མི་བ་ལས་ཏེ་ཉིམ་སྒྲུབ་པའི་སྒང་ལས་དེ་ལས་ཏེ་ང་པ་རིག་སྔགས་ཀྱི་རིགས་ཅིག་མས་པ། ངན་སྔགས་ཅིག། དེ་ལས་ད་ཕར་མིག་ཏོ་ཨ་ནི་སྦེ་ལྟ་སྟངས་ཀྱིས་ག་བལྟ་ས་ར་གནམ་མེད་ས་མེད་མེ་འབར་དོ་མས་པ་ཏེ། ད་ཨ་ནི་སྦེ་ཏེ་མུ་སྟེགས་པ་འདི་གིས་ཕྱི་ཐོནམ་ཅིག་ད་ཨ་ནི་ནང་པའི་གི་གཙུག་ལག་ཁང་འདི་ཚུ་ལུ་མིག་ཏོ་ཨ་ནི་སྦེ་བཏེག། ཏིང་ངེ་འཛིན་གྱི་ལྟ་སྟངས་ཀྱིས་སྦེ་ཏེ་ཁོང་གི་ངན་སྔགས་ཀྱི་སྦྱོར་བ་འདི་གིས་སྦེ་འབད་ཞིནམ་ལས་ད་ཨ་ནི་ནང་པའི་གི་གཙུག་ལག་ཁང་འདི་ཚུ་ག་ར་བསྲེགས་ཏེ་གིས་སྦེ་ཏེ་བསྟན་པ་ཨ་ནི་སྦེ་བསྣུབས་བསྣུབསཔ་ཨིན་ཟེར་མས། ད་རྒྱས་ཤིང་རྒྱས་པ་ད་ཨ་ནི་སྦེ་ཉི་མ་སྒྲུབ་སྟེ་གཙུག་ལག་ཁང་བསྲེགས་ཏེ་བསྣུབས་སོ་ཟེར། ད་དེའི་ཚེ་བྲམ་ཟེ་མོ་སེ་ཡི་ཚུལ་ཁྲིམས་ཟེར་མི་ཅིག་ཡོད་པས་ཟེར་མས་པ། ད་ཨ་ནི་སྦེ་བསྟན་པ་འདི་ཏེ་སངས་རྒྱས་མངོན་པའི་གི་བསྟན་པ་འདི་ལོག་ཅི་ར་དགྲ་བྱུང་སྟེ་བསྣུབས་འབདཝ་ད་ལུ་ཨ་ནི་གི་ཚེ་ནང་ལུ་ཏེ་རིགས་བྲམ་ཟེ་ཨིན་མི་ཏེ་སེ་ཡི་ཚུལ་ཁྲིམས་ཟེར་མི་ཅིག་མོ་ར་ཏེ་ད་དགེ་སློང་མ་ཨིན་མས། སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྦེ་སྦེ། ད་ཨ་ནི་སེ་ཡི་ཚུལ་ཁྲིམས་ཟེར་མི་འདི་གི་བསམ་པ་ལུ་ཝའི་ད་བསྟན་པའི་རྩ་བ་འདི་མངོན་པ་ཨིན་པས་ཟེར། མོ་དགེ་སློང་མ་ཨིན་མས། ད་མངོན་པ་ལུ་དགྲ་ལན་གསུམ་བྱུང་སྟེ་བསྣུབས་མི་འདི་གིས་ཏེ་ད་ད་རེས་ནངས་པ་ཏེ་ད་མངོན་པའི་གི་བསྟན་པ་འདི་དར་བར་བྱེད་ཚུགས་མི་གི་སྐྱེས་བུ་ཅིག་ག་ཡང་མིན་ནུག་ཟེར། ད་ང་ར་གིས་འབད་གེ་ཟེར་བ་ཅིན་ང་ར་ཏེ་ད་ལུས་བུད་མེད་འབད་ནི་འདི་གིས་མི་ནུས་པས་ཟེར། ད་ལ་ལུ་ཅིག་གིས་འབད་བ་ཅིན་མོ་དགེ་སློང་མ་ཨིན་པས་ཨ་ནི་སྦེ་འདུག་པ། ཏེ་མོ་གིས་ལོག་དགེ་སློང་མ་གི་སྡོམ་པ་འདི་ཡར་ཕུལ་སྦེ་སྦེ་དེ་ལས་གཉེན་རྐྱབ་སྟེ་གིས་སྦེ་ཏེ་མཐོང་མི་དང་ཨིན་ཨིན་ཀི་ཀི་ཨིན་ཟེར། ད་ང་བདག་ཀྱང་བུད་མེད་དུ་སོང་ཡང་མི་ནུས་ཟེར། ད་དེ་བ་འདི་ལུས་ལུ་བུ་སྐྱེས་ཞིནམ་ལས་ཏེ་ད་ང་གིས་སངས་རྒྱས་ཀྱི་བསྟན་པ་འདི་དར་དགོ་པས་མནོ་སྟེ་གིས་སྦེ་དེ་ལས་ཏེ་མོ་གིས་ཨ་ནི་མནོ་བསམ་བཏང་སྟེ་གིས་སྦེ་དེ་ལས་ཏེ་རྒྱལ་རིགས་ཅིག་དང་གཅིག་ཁར་ཏེ་འདུས་པ་ལས་བརྟེན་ཏེ་ཐོགས་མེད་འཁྲུངས། དེ་ལས་བྲམ་ཟེ་གི་རིགས་ཅིག་དང་གཅིག་ཁར་ཏེ་ང་བཅས་ར་འདུས་པ་ལས་བརྟེན་ཏེ་གིས་དབྱིག་གཉེན་བྱུང་བྱུངམ་ཨིན་ཟེར། ད་ཨ་ནི་ཁོང་གཉིས་བྱུང་མ་ཐག་ཏུ་དེ་ལས་ཏེ་ཡུམ་འདི་གིས་ཏེ་སྤྱི་ལུ་གི་ཝང་གི་ཏེ་གི་ཝང་གི་ཨ་ཏི་ད་ཨ་ནི་ཤེས་རབ་འཕེལ་ཡི་གི་ཐབས་འདི་ཚུ་བློ་རྣོ་ཡི་གི་ད་རིག་པ་འདི་ཚུ་བྱས་ཏེ་གིས་སྦེ་ད་ཨ་ནི་ཏེ་ཁོང་གཉིས་ཐོགས་མེད་དང་ཐོགས་མེད་འདི་རྒྱལ་རིགས་མས། ཏེ་དབྱིག་གཉེན་འདི་བྲམ་ཟེ་གི་རིགས་ལས་སྐྱེས་སྐྱེསཝ་མས། ད་ཨ་ནི་ཁོང་གཉིས་ཡར་སྦོམ་ཐལཝ་ད་ལུ་ཏེ་རྒྱ་གར་ནང་ལུ་བུ་འདི་ཚུ་རང་གི་ཨ་པ་གིས་ག་འབད་མི་ཕ་ཡི་རིགས་ཀྱི་ལཱ་འདི་འབདཝ་འོང་པ། ད་ཁོང་གཉིས་ཡར་སྦོམ་ཐལཝ་ད་ལུ་ཏེ་ཨའི་ལུ་དྲི་དྲིཝ་མས། ཨའི་ད་ང་བཅས་གཉིས་ཀྱི་ཕ་ཡི་གི་ལཱ་ག་ཅི་ཨིན་ན་ཟེར། ཏེ་ཕ་ཡི་གི་ལཱ་ག་ཨིན་མི་འདི་འབད་དགོ་པས་ཟེར། ཕ་ཡི་རིགས་ཀྱི་ལཱ། ད་ཨ་ནི་སྦེ་དྲིཝ་ད་ལུ་ད་ཨའི་གིས་སླབ་ཨིན་གསུངམ་མས། མ་ན་རེ་ཟེར། ཁྱོད་གཉིས་དེའི་ཕྱིར་མ་སྐྱེས་ཀྱི། བསླབ་སྦྱང་གྱིས་ལ་མངོན་པའི་བསྟན་པ་དར་བར་གྱིས་ཤིག་གསུངས་ནས་ཟེར། ད་ཨའི་གིས་ད་ཁྱེད་གཉིས་ཕ་ཡི་གི་རིགས་ཀྱི་ལཱ་འབད་ནི་གི་དོན་དག་ལུ་སྐྱེ་དགོཔ་མེན་ཟེར། དེ་བ་འདི་ཏེ་སློབ་སྦྱོང་འབད་ཞིནམ་ལས་ཏེ་ད་སངས་རྒྱས་ཀྱི་བསྟན་པ་ལུ་ཆོས་མངོན་པ་འདི་མངོན་པའི་གི་བསྟན་པ་འདི་གནམ་མེད་ས་མེད་ནུབ་སྟེ་ཡོད། ཨ་ནི་གཉིས་དར་དགོ་ཟེར་གསུངས་ཏེ་གིས་སྦེ་དེ་ལས་གཅུང་དབྱིག་གཉེན་འདི་ཏེ་ཡར་ཁ་ཆེ་ད་ཁ་ཆེ་གི་ཁ་ཐུག་ལུ་རྒྱ་གར་ནུབ་ཕྱོགས་མས་སྨོ། ད་ཁ་ཆེ་གི་ཁ་ཐུག་ལུ་བཏང་། ཁ་ཆེ་མགྲིན་བཟང་ཟེར་མི་འདི་དེ་ཁར་གནམ་མེད་ས་མེད་མཁས་པ་ཨིན་མས། ཐེག་དམན་གྱི་གཞུང་ལུ། ད་དེ་ཚུ་དྲུང་དུ་བཏང་། དེ་ལས་གཅེན་གྱིས་ཧེ་མ་ཐོས་བསམ་ཧེ་མ་ད་དེ་ནང་ག་གཅིག་ཁར་སྡོད་སྡོདཔ་ཧེ་མ་ཨ་ནི་འོང་བ། གཅེན་དང་གཅུང་གཉིས་ཆ་ར་གཅིག་ཁར་སློབ་སྦྱོང་གཅིག་ཁར་འབད། ལོ་ཡུདཔ་ཅིག་བཞི་ལྔ་ཅིག་ཏེ་སློབ་སྦྱོང་གཅིག་ཁར་འབད་འབད་འབད་བའི་སྐབས་དེ་ལུ་དེ་ལས་ཏེ་ ལན་ཅུང་གནམ་མེད་ས་མེད་རིག་པ་རྣོ་དྲགས་སྦེ་ག་ཅི་འབད་རུང་དབྱིག་གཉེན་འདི། དེ་ལས་གཅེན་པོ་ཐོགས་མེད་འདི་རིག་པ་ཧ་ལམ་ནེ་ཅིག་ར་མིན་འདུག་མས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་གཅེན་པོ་ཐོགས་མེད་ཀྱིས་ཝའི་ད་ང་གིས་རིག་པ་སྦྱང་སྟེ་གི་སྦེ་ཏེ་སླབ་པའི་གི་རིག་པ་གིས་ང་གིས་ཏེ་ད་སངས་རྒྱས་ཀྱི་བསྟན་པ་འདི་དར་བ་བྱེད་ཚུགས་འདྲཝ་ཅིག་མིན་འདུག་ཟེར། དེ་བ་འདི་ཏེ་ལྷག་པའི་གི་ལྷ་ཅིག་སྒྲུབ་ཞིནམ་ལས་ད་དེ་ལས་ག་ཅི་ལོ་སངས་རྒྱས་ཀྱི་བསྟན་པ་དར་དགོ་ནི་མས་ཟེར། ད་ཨ་ནི་འབདཝ་ད་གཅུང་དབྱིག་གཉེན་འདི་གནམ་མེད་ས་མེད་རིག་པ་རྣོ་དྲགས་འབད་རུང་དེ་ཁར་ལུ་ཏེ་སྐད་གྲགས་ཆེ་ཤོས་ཁ་ཆེ་འདུས་ཙང་སྦེ་གཅུང་དབྱིག་གཉེན་འདི་ཐེག་དམན་གྱི་ཆོས་ལུ་མེད། ཐེག་དམན་གྱི་མངོན་པ་ལུ་མོས་ཏེ་གི་སྦེ་སྨོ། ཁོ་ཐེག་དམན་གྱི་མངོན་པ་སྦྱང་མ་འགྱོ་ཡི་ཟེར། ད་དེ་ལས་ཐེག་ཆེན་ཐོགས་མེད་འདི་ཐེག་ཆེན་ལུ་མེད། ཐེག་ཆེན་གྱི་མངོན་པ་དར་བ་བྱེད་ནི་གི་དོན་དག་ལུ་དེ་ལས་ད་ང་གིས་ཏེ་རིག་པ་སྦྱང་སྟེ་གི་སྦེ་བསྟན་པ་དར་ཚུགས་འདྲཝ་ཅིག་མིན་ནུག་ཟེར། ད་དེ་བ་འདི་ལྷག་པའི་གི་ལྷ་ཅིག་སྒྲུབ་ཞིནམ་ལས་བསྟན་པ་དར་དགོ་པས་ཟེར་ཨ་ནི་སྦེ་མས་པ། ད་ཕར་རྒྱས་ཤིང་རྒྱས་པ་སྦེ་བཤད་པ་ཅིན་ད་ཨ་ནི་འབདཝ་ད་ལུ་གཅུང་པོ་ཁ་ཆེར་འདུས་བཟང་གི་དྲུང་དུ་བཏང་། གཅེན་གྱིས་བྱམས་པ་བསྒྲུབས་ལ་ཐེག་ཆེན་གྱི་མངོན་པ་དར་བར་བྱ་སྙམ་ནས་རི་བྱ་རྐང་གི་ཕུ་དུ་ཕྱིན། ད་ཨ་ནི་ད་ཅི་སླབ་དོ་བཟུམ་སྦེ་ར་ད་གཅུང་དབྱིག་གཉེན་འདི་རུང་ཡར་ནུབ་ཕྱོགས་ཁ་ཆེ་གི་ཡུལ་ལུ་ཏེ་ཁ་ཆེ་འདུས་བཟང་ཟེར་མི་མཁས་པ་ཆེན་པོ་འདི་གི་ཞབས་ས་ལུ་ཏེ་ཡར་སོ་ནུག། ཐེག་དམན་གྱི་ད་ཆོས་མངོན་པ་སྦྱང་མ། དེ་ལས་ད་གཅེན་པོ་ཐོགས་མེད་འདི་ལའོ་ད་ང་གིས་ད་ཡི་དམ་གྱི་ལྷ་ལྷག་པའི་ལྷ་ཅིག་སྒྲུབ་ཞིནམ་ལས་ཏེ་དེ་འབད་དགོ་པས་མནོ། ཏེ་རྗེ་བཙུན་བྱམས་པ་མགོན་པོ་ལུ་ཏེ་ད་ཁོ་ར་དད་པ་ཡོད། ད་བྱམས་པ་མགོན་པོ་སྒྲུབ་ཞིནམ་ལས་བྱམས་པ་མགོན་པོ་དང་གཅིག་ཁར་ཞལ་མཇལ། དེ་ལས་བརྟེན་ཏེ་གི་སྦེ་ཏེ་དེ་ལས་བཀའ་ཆོས་འདི་ཚུ་ཞུ། ཐེག་ཆེན་གྱི་མངོན་པ་འདི་དར་ནི་ཨིན་ཟེར། ད་ཨ་ནི་སྦེ་འབད་སྦེ་ཏེ་བྱམས་པ་མགོན་པོ་སྒྲུབ་ནི་གི་ཆེད་དུ་ལུ་བྱམས་པ་མགོན་པོ་སྒྲུབ་ཞིནམ་ལས་ཏེ་ཐེག་ཆེན་གྱི་མངོན་པ་འདི་དར་བ་བྱེད་ནི་གི་དོན་དག་ལུ་ཏེ་ད་རི་བྱ་རྐང་གི་ཕུ་དུ་ཟེར་མི་འདི་ད་ཨ་ནི་ཐོགས་མེད་ཀྱི་ཨིན་ག་ཅི་ལོ་བྱམས་པ་སྒྲུབ་སའི་གི་རི་འདི་མས། ད་ཨ་ནི་གི་ཕུ་དུ་ཕྱིན་ཏེ་གི་སྦེ་ཨ་ནི་བྱག་ཕུག་ནང་ལུ་ཏེ་ལོ་གསུམ་བསྒྲུབས་པས་མཚན་མ་ཅི་ཡང་མ་བྱུང་བས་སྐྱོ་ནས་ཕྱིར་ཐོན་པ་ན། ཏེ་ལོ་གསུམ་རྗེ་བཙུན་བྱམས་པ་མགོན་པོ་སྒྲུབ་དེ་ནང་འཛུལ། རྟགས་དང་མཚན་མ་ག་ནི་བྱུང་ནི་མེད་པར་ཨའོ་ད་ང་གིས་བྱམས་པ་མགོན་པོ་མི་སྒྲུབ་ནི་མས་ཟེར་ཕྱིར་ཐོན་ཐོནམ་མས་ཟེར་མས་པ། ཏེ་དེ་ཅིག་སྦེ་བཞག་དགོ་པས་མནོ། ཕྱིར་ཐོནམ་ད་ལུ་ཏེ་ལམ་ཁ་ལུ་རྒན་པོ་ཤིང་བལ་གྱི་འདབ་མས་ལྕགས་ཀྱི་སྡོང་བུ་བཤུས་ཏེ་འདུག་པ་ལ་མི་ཅིག་ཏེ་ཁོ་ཐོགས་མེད་ཡར་མཚམས་ནང་ལས་ཐོན་སྦེ་སྦེ་ཏེ་འོངམ་ད་ལུ་ཏེ་རྩ་བ་མར་ལམ་ཁ་ལུ་ཏེ་རྒན་པོ་མི་རྒན་གྱི་ལོ་རྒན་གྱི་ཅིག་གིས་དེ་ལས་བལ་གྱི་འདབ་མ་ཟེར་ཨ་ནི་བལ་ལག་པར་བཤེད་ཞིནམ་ལས་ཏེ་ལྕགས་ཀྱི་སྡོང་བུ་དེ་ཨ་ནི་སྦེ་ཕྱིས་ཏེ་སྡོད་ནུག་གསུངམ་མས། ཏེ་ཨ་ནི་སྦེ་ཕྱིས་ད་རྐྱབ་སྟེ། ཏེ་ཐོགས་མེད་ཀྱིས་དྲིས་དྲིསམ་མས། ཝའི་ད་ག་ཅི་སྨོ་ཁོ་ར་བལ་འདི་གིས་ཁྱོད་ཨ་ནི་ལྕགས་འདི་ཏེ་དེ་སྦེ་ཡར་དང་མར་ཕྱིས་ཤིག་རྐྱབ། ཏེ་དེ་སྦེ་ག་ཅི་འབད་ནི་སྨོ་ཟེརཝ་ད་ལུ་ཨ་ནི་ང་ཨ་ནི་ལྕགས་འདི་ཏེ་རྩ་བའི་བདའ་ཞིནམ་ལས་གཟེབ་ད་ལུ་ཁོ་ཁབ་བཟོ་ནི་ཨིན་ཟེར་སླབ་སླབ་མས། དེ་ལས་ཝའི་ཏེ་ཐོགས་མེད་ཧ་ལས་ཏེ་ཝའི་ཁོ་ར་ཁྱོད་ཀྱིས་ཁོ་ར་ལྕགས་སྦོམ་ཤོས་འདི་ཏེ་བལ་གྱི་བདའ་སྟེ་གི་སྦེ་ཏེ་ད་འཇམ་ཏོང་ཏོ་བཟོ་ཏེ་གཟེབ་སྟེ་གི་སྦེ་ཁབ་བཟོ་བདེན་ག་ཟེར་དྲིས་དྲིསམ་མས། ཤིང་བལ་འདི་ལྟར་འཇམ་ལ། ལྕགས་ས་ཡི་སྡོང་པོ་འདི་ཙམ་ཇི་ལྟར་ཁབ་འབྱུང་། ཤིང་བལ་འཇམ་ཏོང་ཏོ་ཅིག་གིས་ལྕགས་ཨ་ནི་སྦེ་ཏེ་ཕྱིས་ཏེ་གི་སྦེ་འབདཝ་གིས་ཏེ་ལྕགས་སྲ་ཀྲག་འདི་ཁབ་ག་དེ་སྦེ་བཟོ་ནི་སྨོ་ཟེར་ཏེ་དྲིཝ་ད་ལུ་དེ་གིས་ལན་རྐྱབ་མས་གསུངམ་མས། སྙིང་སྟོབས་ལྡན་པའི་སྐྱེས་བུ་ཡིས། བསྒྲུབ་ན་མི་འགྲུབ་གང་ཡང་མེད། དཀའ་ཡང་རྣམ་པར་མ་དོར་ན། རི་བོ་རྣམས་ཀྱང་ཐལ་བར་རློག་ཟེར་སླབ་མས་ཟེར་མས་པ། ཏེ་ཁོ་གིས་སྙིང་སྟོབས་ལྡན་པའི་སྐྱེས་བུ་དེ་གིས་རང་གིས་སྒྲུབ་དགོ་མནོ་ཡི་གི་དེ་ཅིག་ཡོད་པ་ཅིན་མ་འགྲུབ་ག་ནི་མེད་ཟེར། ལཱ་ག་དེམ་ཅིག་ར་ཁག་རུང་ཨ་ནི་འབད་ནི་གི་བསམ་པ་དེ་མ་བཞག་པ་ཅིན་རི་རབ་ཨིན་རུང་ཐལ་བར་བརླག་ཚུགས་ཟེར། ཟེར། དེ་ལས་ཨ་ནི་གོཝ་ཅིག་ཏེ་ཐོགས་མེད་ཀྱིས་ཝའི་ང་གིས་ཡི་དམ་གྱི་ལྷ་སྒྲུབ་ནི་དེ་ཡུན་ཐུང་ར་ཐུང་སོ་ནུག་མས། ཁོ་ནཱ་དོན་དག་མེད་མི་གི་ལྕགས་ཨ་ནེམ་ཅིག་ཁབ་བཟོ་ནི་ལུ་ཨ་ནེམ་ཅིག་དཀའ་ལས་བཏང་ཚུགས་པ་ཅིན་ང་སངས་རྒྱས་ཀྱི་བསྟན་པ་དར་བར་བྱེད་ནི་གི་ཆེད་དུ་ལུ་ང་གིས་ད་ལྟོ་འདི་ཏེ་ད་རྒྱལ་བ་བྱམས་པ་སྒྲུབ་ནི་དེ་ཡུན་ཐུང་ར་ཐུང་སོ་ནུག་ཟེར། ད་རུང་ལོག་སྟེ་ཨ་ནི་བྱག་ཕུག་ནང་ལུ་མཚམས་འཛུལ། ད་རུང་ལོ་གསུམ་སྒྲུབ་ཨིན་མས། ལོ་དྲུག་ཡར་སོང་། རྟགས་ག་ནི་ཡང་མ་ཐོན་མས། དེ་ཡང་རྟགས་མེད་ནི་ཟེར། ད་རུང་ཐོན་སྦེ་འོངམ་ད་ལུ་ཏེ་མི་གཅིག་གིས་ཆུ་ཐིགས་ཀྱི་བྲག་ཟད་པ་མཐོང་ནས་ཟེར། མི་གཅིག་གིས་ཏེ་ཆུ་མར་ལས་ཆུ་ཐིགས་པ་རེ་ཐིགས་པ་རེ་སྦེ་ཡར་བྱག་གུ་ལུ་གཏོར་ཏེ་གི་སྦེ་འབད་དེ་ཟེར་མས་པ་ཏེ། དེ་ལས་ཨ་ནི་བྱག་གུ་གཏོར་ཏེ་གི་འབདཝ་ད་ཝའི་ག་ཅི་འབདཝ་སྨོ་ཟེརཝ་ད་ཨ་ནི་ཆུ་ཐིགས་འདི་གིས་བྱག་འདི་ཟད་ཞིནམ་ལས་དེ་ལས་ཏེ་ཨ་ནི་སྦེ་འབད་ནི་ཟེར་ལོ་རྒྱུས་ད་འདི་ཚུ་ནཱ་ལས་མར་ལེ་ཤ་འདུག་ལགས། ག་མ་པ་དོན་དག་ག་ཡང་ཅོག་ར་འཐདཔ་སྦེ། དེ་ལས་ཏེ་ག་ཅི་ལོ། ད་རུང་ལོག་ཡར་སོང་ལོ་གསུམ་སྒྲུབ། ད་ལོ་དགུ་ཡར་སོང་། ད་རུང་རྟགས་ག་ནི་ཡང་མ་བྱུང་མས། ད་རུང་མར་ཐོན་སྦེ་ཨ་ནི་སྦེ་འོངམ་ད་ལུ་དེ་ལས་ལམ་ཁ་ལུ་མི་གཅིག་ཕུག་རོན་གྱི་བྱ་ཡི་སྒྲོ་གིས་ཡར་བྱག་ཨ་ནི་སྦེ་ཏེ་ཨ་ནི་སྦེ་ཕྱི་བདར་རྐྱབ་སྡོད་ནུག་ཟེར་འོང་། ཏེ་ཕུག་རོན་གྱི་སྒྲོ་ཅིག་ལག་པར་བཤེད་སྦེ། ཏེ་དེ་ག་ཅི་འབད་ནུག་ཟེར་ང་ནི་ཏེ་བྱག་འདི་དེད་བཏང་ནི་སྦེ་ཨིན་ཟེར། ཨ་ནི་སྒྲོ་འདི་གིས་སྦེ། ད་ཨ་ནི་སྦེ་འབདཝ་ད་ལུ་དེ་རུ་ལོ་གསུམ་ཏེ་བསྡོམས་ཀྱིས་ལོ་12་ཡར་སོང་ནུག་ཐོགས་མེད་ཀྱིས། ད་དེ་ཚུ་འདི་ད་ང་བཅས་ག་ཡི་རྗེ་བཙུན་བྱམས་པ་མགོན་པོ་གི་སྤྲུལ་པ་ཨིན་ཟེར་དེ་སྦེ་སླབ་ཨིན་པས། ཏེ་ལོ་12་སྒྲུབ་སྦེ་སྦེ་ཏེ་དེ་ནང་ལུ་མཚན་མ་ག་ནི་མ་ཐོན་པས། ད་ང་གིས་ཨིན་མི་ཚེ་འདི་ནང་ལུ་ཏེ་རྗེ་བཙུན་བྱམས་པ་མགོན་པོ་སྒྲུབ་ཞལ་མཇལ་ཏེ་འབདཝ་མི་བདེ་མས་ཟེར་ ཏེ་ཕུ་ཐག་ར་ཆོད་དེ་ཁོ་ར། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ནཱ་ལས་མར་ཐོན་འབད་འབད་འོངམ་ད་ལུ་ཏེ་མར་ལམ་ཁ་ལུ་ཏེ་རོ་ཁྱི་ཁྱི་མོ་རོ་ཁྱི་མོ་ཅིག་རོ་མེ་འབུས་ཤིག་ལ་ཟེར། ད་རོ་མེ་འདི་མར་ཁོད་ཏེ་མར་བཏབ་སྟེ་ཏེ་རུལ་དེ་ནང་ལུ་འབུ་པ་གིས་ཟ། ཨིན་རུང་མི་འོངམ་ཅིག་རོ་ཏོ་ཁོད་ཏེ་ཡར་བཏབ་སྟེ་ག་ནི་མ་འབད་ཟེར་བ་ཧབ་སྟེ་མི་གུ་ལུ་ཨ་ཨ་ཟེར་ཧབ་འབདཝ་ད་ལུ་ཚ་བ་ཅིག་ཐོན། དེ་ལས་ཏེ་གནམ་མེད་ས་མེད་སྙིང་རྗེ་མ་སེམས་ཅན་ཏེ་སྡུག་བསྔལ་ཅན་ཏེ་ད་གཏི་མུག་མ་རིག་པའི་གི་དབང་དུ་སོང་སོངམ་ཨ་ནི་ཏེ་རང་གི་ཁོད་མེ་འདི་ཏེ་ཨ་ནི་བཟུམ་གྱི་སྡུག་བསྔལ་མྱོང་སྟེ་འབད་རུང་ཁོད་ཏེ་འདི་གིས་ཞེ་སྡང་ལངས་ཏེ་ཨ་ནི་སྦེ་ཨིན་པས་ཟེར་ཏེ་སྙིང་རྗེ་ཅིག་སྐྱེ་སྐྱེཝ་ཨིན་པས། ད་ཨ་ནཱ་ལས་རོ་ཁྱི་འདི་ལུ་ཏེ་སྙིང་རྗེ་སྐྱེས་སྦེ་སྦེ་ད་དེ་ལས་ཝའི་ད་ག་དེ་སྦེ་ཨ་ནི་རོ་ཁྱི་འདི་གིས་ད་ཁོད་མེ་གི་མར་ལུ་གནམ་མེད་ས་མེད་འབུཔ་རྨ་ཐོན་རྨ་ནང་ལུ་འབུཔ་རྐྱབ་ཨ་ནི་སྦེ་ཡོད་དོ་མས། ད་ཨ་ནི་འབུཔ་འདི་མ་ཐོན་པ་ཅིན་ཏེ་རོ་ཁྱི་འདི་དེ་གིས་ར་ཤི་ནི་ཨིན་མས། ད་འབུཔ་འདི་ཕྱེ་ཨ་ནི་སྦེ་ང་གིས་གཙང་ཀྲུམ་དང་ཨ་ནི་འདི་ཚུ་བཏོན་དོ་བ་ཅིན་ད་རུང་འབུཔ་འདི་ཤི་ནི་ཨིན་པས་ཟེར། ཨིན་མས། ད་ག་དེ་སྦེ་དྲག་ག་ཟེར། ད་ཨ་ནི་སྦེ་འདུག་པ་ཏེ། དེ་ལས་ཏེ་དེ་ནང་ལུ་བསད་ན་འབུ་འཆི་ཟེར། མ་བསད་ན་ཁྱི་མོ་འཆི་ཟེར། ད་འབུཔ་འདི་ཚུ་ཕྱེ་བཏོན་བཏང་བ་ཅིན་འབུཔ་ཤི་ནི། ད་དེ་ལས་འབུཔ་འདི་མ་བསད་པར་བཞག་པ་ཅིན་ཏེ་རོ་ཁྱི་འདི་ཤི་ནི་ཨིན་པས་ཟེར། དེ་ལས་ཏེ་ད་དེ་བ་འདི་ང་རའི་གི་གཟུགས་ཁ་ལས་ཤ་བཅད་ཞིནམ་ལས་ཏེ་འབུཔ་འདི་མ་ཤི་བས། ཏེ་ཨ་ནི་ཤ་འདི་འབུཔ་འདི་ཚུ་ལུ་ཟ་བཅུག། ད་ཨ་ནི་ཁྱི་མོ་འདི་ཏེ་ད་སྐྱབས་དགོ་ནི་མས་ཟེར། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་རང་གི་ལུས་ལས་ཤ་བཅད་དེ་འབུ་རུ་ཟ་བཞུགས་སྙམ་ནས་ཟེར། དེ་ལས་ཤ་བཅད་རནམ་ད་ལུ་ཏེ་གི་ཅུང་མེད་པར་དེ་ལས་མར་གྲོང་ཁྱེར་ཨ་ཙན་ཏ་ཟེར་མི་ནང་ལུ་སོང་སྟེ་གི་སྦེ་ཏེ་ཁོ་རའི་གི་གསེར་ཤང་དང་ཅ་ལ་ཡོད་དོ་མས། གཏའ་མ་བཞག་སྦེ་སྦེ་ཏེ་ནཱ་ལས་གསེར་གྱི་སྤུ་གྲི་གི་ཅུང་ཅིག་བརྙ་ལོ་ནཱ་སྤྲོད་གེ་ཟེར། ད་ཨ་ནི་ལས་ཏེ་ཁོ་རའི་གི་སྐུ་གཟུགས་གུ་ལས་ཤ་བཅད། དེ་ལས་ལག་པས་བླངས་ན་ཤི་ཡི་དོགས་ནས་ཟེར། དེ་ལས་ཨ་ནི་ཤ་ཕར་ཤ་བཏོག། ཏེ་ཕར་བཀལ་བཞག་ཞིནམ་ལས་ད་རུང་འབུཔ་འདི་ཕྲང་ཕྲང་ང་གིས་ཨ་ནི་ལག་པ་གིས་འཐུ་བ་ཅིན་ད་རུང་འབུཔ་བསད་ད་འོང་ཟེར། དེ་ལས་ཏེ་མིག་ཏོ་ཐམ་བཙུམ་སྟེ་བཅད་གི་སྦེ་ཨ་ནི་ཕར་ལས་འབུཔ་འཐུ་འཐུ་ཨ་ནི་ཁོ་རའི་གི་སྐུ་གཟུགས་ལས་བཅད་མི་ཤ་འདི་གུ་བཀལ་ཟ་བཅུག་ནི་སྦེ། ད་ཨ་ནི་སྦེ་འབད་འབདཝ་ཨིན་ཟེར་མས་པ་སྨོ། དེ་ལས་ཏེ་ལག་པས་བླངས་ན་ཤི་ཡི་དོགས། སྤྱན་བཙུམས་ཏེ་ཟེར། ཏེ་མིག་ཏོ་སྤྱན་བཙུམ་སྦེ་སྦེ་དེ་ལས་ཏེ་ལྗགས་ཀྱིས་ལེན་སྙམ་པ་དང་ཟེར། ད་ཨ་ནི་སྦེ་མིག་ཏོ་ཐམ་བཙུམ་སྦེ་སྦེ་བཅད་དེ་གི་ཕར་རོ་ཁྱི་འདི་གི་རྨ་འདི་ནང་ལས་ཁོད་མེ་རུལ་རུལ་འདི་གི་རྨ་འདི་ནང་ལས་ཏེ་དེ་ལས་འབུཔ་འདི་བཏོན་ནི་འབདཝ་ད་ལུ་དེ་ལས་ཏེ་དེ་ནང་ལུ་ཨ་ནི་སྦེ་བཅད་ཨ་ནི་མིག་ཏོ་བཙུམ་སྟེ་བཅད་ཕར་རོ་ཁྱི་གུ་བཀལཝ་ད་ལུ་བཅད་མར་ས་ཁར་ཨིན་མས་ཟེར་མས། ས་ཁ་ལུ་མར་ཐལཝ་ན་ཁོ་གིས་བཅད་ཝའི་ག་དེ་སྦེ་ཨིན་ན་ཟེར། ད་ཨ་ནི་སྦེ་འབདཝ་ལས་ཏེ་རྗེ་བཙུན་བྱམས་པ་མགོན་པོ་འདི་ཏེ་མར་དེ་ཁོ་ལུ་རོ་ཁྱི་རུལ་རུལ་འདི་ག་ཏེ་མིན་ནུག་ཟེར་མས། ཏེ་རྗེ་བཙུན་བྱམས་པ་མགོན་པོ་འདི་འོད་གོ་རེ་བཞུགས་པ་མཐོང་ནས་ཟེར། རྗེ་བཙུན་བྱམས་པ་མགོན་པོ་འདི་དེ་ནང་ལུ་སྐུ་འོད་ཀྱི་རང་བཞིན་སྦེ་ད་ཨ་ནི་སྦེ་བཞུགས་ནུག་ཟེར། ད་ཨ་ནཱ་ལས་ཏེ་ཁོ་ལོ་12ཀྱི་བར་དུ་ལུ་ཏེ་རྗེ་བཙུན་བྱམས་པ་མགོན་པོ་སྒྲུབ་སྟེ་འབད་ས་ཅིག་རུང་དེ་ལས་ཏེ་ཞལ་གཟིགས་མ་བཏུབ་པར་ཨ་ནི་གི་ཨ་ཙི་འདུག་པ་ཏེ་ང་བཅས་འབད་བ་ཅིན་སྨོ། ད་ཁོ་ཡང་ང་ད་སོ་སོ་ཨ་ནེམ་ཅིག་ཏེ་སྒུག་བཞག་པའི་ཨིན་ཟེར་ཡོད། དེ་ལས་ཨ་ནི་སྦེ་དེ་ལས་ཏེ་ད་ཁོ་གི་ནང་ལུ་ཏེ་ཞུ་ཞུཝ་མས། ཏེ་རྗེ་བཙུན་བྱམས་པ་མགོན་པོ་ཨ་ནི་སྦེ་བཞུགསཔ་ཅིག་ཝའི་ཟེར། ཀྱེ་མ་ཡབ་ཀྱིས་བདག་གི་སྐྱབས་ཟེར། ངལ་བཞེས་པས་ཀྱང་འབྲལ་མ་མཆིས་ཟེར། ཀྱེ་མ་ཡབ་ཀྱིས་རྗེ་བཙུན་བྱམས་པ་མགོན་པོ་བདག་གི་སྐྱབས་ཁྱོད། ང་གིས་ངལ་བ་བརྒྱ་དཀའ་ལས་བརྒྱ་རྐྱབ་སྟེ་གི་སྦེ་ལོ་12ཀྱི་བར་དུ་ལུ་ཏེ་ག་དེ་སྦེ་ར་སྒྲུབ་རུང་ཁྱོད་ཀྱིས་ང་ལུ་ཞལ་གཟིགས་མ་བཏུབ་ཟེར། ཅི་ཕྱིར་ཆར་སྤྲིན་རྒྱ་མཚོའི་དཔུང་། སྡུག་བསྔལ་སེལ་ཏེ་སྐོམ་སེལ་འབབ་ཟེར། ཏེ་ང་དཔེར་ན་ལུ་ར་ག་ཅི་ལོ་ཡི་དྭགས་རྒྱ་མཚོ་གི་མཐའ་མ་ཁ་སྐོམ་ཤི་ཟེར་སླབ་དོ་བཟུམ་སྦེ་ཨིན་མས། ཅི་ཕྱིར་ཆར་སྤྲིན་རྒྱ་མཚོའི་དཔུང་། སྡུག་བསྔལ་སེལ་ཏེ་སྐོམ་སེལ། ཆརཔ་དང་སྤྲིན་དེ་ལས་རྒྱ་མཚོ་ཡོད་པའི་སྦུག་ལུ་ང་ཏེ་ཁ་སྐོམ་པའི་སྡུག་བསྔལ་གྱིས་སྦེ་དེ་ལས་ཏེ་ཨ་ནི་ཤི་དོ་བཟུམ་སྦེ་རྗེ་བཙུན་བྱམས་པ་མགོན་པོ་ཏེ་ད་ལྟ་བུ་ན་བུ་ཨ་ནི་སྦེ་བཞུགས་ཏེ་ཡོད་དོ་མས། ཏེ་ཨིན་རུང་ང་ལུ་ཞལ་མ་གཟིགས་མི་འདི་ག་ཅི་སྨོ་ཟེར་ཞུ་ཞུཝ་མས་པ་ད་ཨིན་མས། བདག་གིས་དེ་ཙམ་བསྒྲུབས་ཀྱང་རྟགས་མ་བྱུང་ན། ཐུགས་རྗེ་རེ་ཆུང་ཞེས་འཁང་པས་ཟེར། ང་གིས་ཨ་ནེམ་ཅིག་ཁྱོད་སྒྲུབ་ཁྱོད་ལུ་གསོལཝ་བཏབ་འབད་རུང་ཏེ་ཁྱོད་ཀྱིས་ང་ལུ་ཞལ་སྟོན་མ་བཏུབ་ཟེར། ད་ཨ་ནི་འབདཝ་ད་ཏེ་རྗེ་བཙུན་གྱིས་གསུངས་ཡི་ཟེར་བ་རྗེ་བཙུན་བྱམས་པ་མགོན་པོ་གིས་ཐོགས་མེད་ལུ། ལྷ་ཡི་རྒྱལ་པོའི་ཆར་ཕབ་ཀྱང་། ས་བོན་མི་རུང་མི་འཁྲུངས་དང་། སངས་རྒྱས་རྣམས་ནི་བྱོན་གྱུར་ཀྱང་། སྐལ་བ་མེད་པས་བཟང་མི་མྱོང་ཟེར། ཏེ་ཡར་ལས་མར་ལྷ་ཡི་རྒྱལ་པོ་གིས་ཆརཔ་ཕབ་སྟེ་འབད་ས་ཅིག་རུང་ང་བཅས་ར་ས་བོན་མ་པ་ལས་སྐྱེ་མ་བཏུབ་མི་ས་བོན་རུལ་རུལ་དང་དེ་ཚུ་ཆརཔ་ག་དེ་ཅིག་རྐྱབ་རུང་མི་སྐྱེ་ཟེར། ཨ་ནི་བཟུམ་སྦེ་སངས་རྒྱས་དེ་ཚུ་འཇིག་རྟེན་ནང་བྱོན་ཏེ་འབད་ས་ཅིག་རུང་རང་དེ་མཇལ་ནི་གི་བསོད་ནམས་ཅིག་མ་བསགས། དེ་མཇལ་བའི་སྐལ་བ་ཅིག་མེད་པ་ཅིན་མཇལ་མི་ཚུགས་ཟེར། སྐལ་བ་མེད་པས་བཟང་མི་མྱོང་ཟེར། ང་དང་པོ་ནས་འོངས་ཏེ་ཁྱོད་རང་གི་སྒྲིབ་པས་མ་མཐོང་ཟེར་མས་པ། ཏེ་ང་ཧེ་མ་ཁྱོད་བྱག་ཕུག་ནང་ལུ་ཡར་འཛུལ་ཏེ་ད་དང་པོ་གི་ལོ་གསུམ་ནང་ལུ་སྒྲུབ་པ་རྐྱབ་པའི་སྒང་ལས་ར་ང་ཁྱོད་དང་གཅིག་ཁར་ཡོད་ཟེར། དེ་འབདཝ་ད་ལུ་ཁྱོད་ཀྱིས་ང་མ་མཐོང་ཟེར་མས། ག་ཅི་གིས་མ་མཐོངམ་སྨོ། ཁྱོད་རའི་གི་ལས་སྒྲིབ་འདི་གིས་ཏེ་སྒྲིབ་བཞག་སྟེ་གི་སྦེ་ཏེ་ང་མ་མཐོང་མི་ཨིན་ཟེར་མས་པ། ད་ལྟ་སྙིང་རྗེ་ཆེན་པོ་སྐྱེས་པས་སྒྲིབ་པ་དག་ནས་མཐོང་བ་ཡིན་ཟེར། ད་ལྟོ་ཏེ་ཁྱོད་ཀྱིས་ང་མཐོང་མི་འདི་ཁྱོད་ཀྱི་རྒྱུད་ལུ་ཐུན་མོང་མ་ཡིན་པའི་སྙིང་རྗེ་ཅིག་ཏེ་སྐྱེས་ནུག་པ་སྨོ། རོ་ཁྱི་རུལ་རུལ་འདི་ལུ་ག་དེམ་ཅིག་སྙིང་རྗེ་སྐྱེས། དེ་ལས་ནི་རོ་ཁྱི་རུལ་རུལ་འདི་གིས་མི་དོ་སྟེ་རོ་ཁྱི་ཟ་མི་གི་འབུཔ་འདི་ལུ་ཡང་ད་རུང་ཏེ་གནམ་མེད་ས་མེད་ཀྱི་སྙིང་རྗེ་སྐྱེས་ཏེ་གི་སྦེ་དེ་ལས་ཨ་ནི་སྦེ་འབད། ད་ཨ་ནི་ང་བཅས་ར་སྡིག་པ་དག་པ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་དེ་ཅིག་ ཏེ་སྙིང་རྗེ་འདི་ཨིན་ཟེར་མས་པ། སྒྲིབ་པ་དག་ནི་གི་ཆོས། ད་ཨ་ནི་འབདཝ་ད་ལུ་ཏེ་ད་ལྟ་སྙིང་རྗེ་ཆེན་པོ་སྐྱེས་པའི་སྒྲིབ་པ་དག་ནས་ཏེ་ང་མཐོང་བ་ཨིན་ཟེར། ཁྱོད་ར་ག་དེམ་ཅིག་སྦེ་ཡིད་མ་ཆེས་པ་ཅིན་ཏེ་ང་ཁྱོད་རའི་ཕྱི་ལྟ་གུ་སྐྱེས་པ་སྦེ་སྦེ་མར་གྲོང་ཁྱེར་ནང་ཕར་འགྱོ་ཞིནམ་ལས་ཏེ་ཚར་ཅིག་སྟོན་ཤིག་ཟེར། ཁྲོམ་གྱི་དབུས་སུ་ཕྱིན་ཏེ་བསྟན་པས་ཟེར། སུས་ཀྱང་མ་མཐོང་བ་ཡིད་ཆེས་ཟེར། དེ་ལས་ཏེ་ཁྱོད་ད་ཁྱོད་ར་མ་པ་ལས་ཡིད་མ་ཆེས་པ་ཅིན་ཏེ་ང་ཁྱོད་ཕྱི་ལྟ་གུ་ཞོན་སྦེ་སྦེ་འགྱོ་གེ་ཟེར། ཏེ་མར་གྲོང་ཁྱེར་ནང་ཕར་འགྱོ་ཞིནམ་ལས་ཚར་ཅིག་སྟོན་ཤིག་ཟེར། ཨིན་ཕྱི་ལྟ་གུ་ག་ཅི་འདུག་ག་ཟེར་ཨིན་མས། དེ་ལས་ཨ་ནི་དེ་ལས་ད་ཨ་ནི་རང་གི་ལས་སྒྲིབ་ཀྱི་ལས་བརྟེན་ཏེ་གིས་སྦེ་ཨིན་མས། ཏེ་དག་མ་དག་གི་ཁྱད་པར་ལས་བརྟེན་ཏེ་ཨ་ནི་སྦེ་ཨིན་ཟེར། དེ་ལས་ཏེ་ཐོགས་མེད་ཀྱིས་དེ་ལས་ཏེ་རྗེ་བཙུན་བྱམས་པ་མགོན་པོ་ཕྱི་ལྟ་གུ་སྐྱེས་པ་སྦེ་སྦེ་ཏེ་གྲོང་ཁྱེར་གྱི་དབུས་སུ་ལུ་གསུངས་ནུག་པ་ཏེ་དྲིས་ནུག་པ་ཏེ་སྨོ་ཤིག། ཏེ་ད་ཡ་ཨིན་ཕྱི་ལྟ་གུ་ག་ཅི་འདུག་ཟེར། ག་གིས་ག་ནི་མིན་འདུག་ཟེར་སླབ་མས་ཟེར་མས། ཁྱོད་ཆོས་འདྲེས་མེན་ན་ཟེར། ཨམ་རྒན་གྱིས་ཨ་ཙི་ཙི་ལས་སྒྲིབ་ཨ་ཙི་ཙི་ཉུང་མི་ཅིག་གིས་ཁྱོད་ཕྱི་ལྟ་གུ་ལུ་རོ་ཁྱི་ཅིག་རུལ་རུལ་ཅིག་འདུག་ཟེར། མོ་གིས་ཨ་ནི་ཅིག་མཐོང་མཐོངམ་ཨིན་ཟེར་མས་ད། ད་ཨ་ནི་སྦེ་སླབ་པའི་ལོ་རྒྱུས་ཡོད་ལགས། ད་ཨ་ནི་ལས་ཏེ་རྗེ་བཙུན་བྱམས་པ་མགོན་པོ་གིས་ཡ་ད་ཁྱོད་ར་ག་ཅི་དགོཔ་སྨོ། ཏེ་ད་ཁྱོད་ཀྱི་འདོད་པ་ག་ཅི་ཨིན་ཟེར་ཏེ་དྲིཝ་ད་ལུ་དེ་ལས་ཏེ་ཐོགས་མེད་ཀྱིས་ཁྱོད་བྱམས་པ་མགོན་པོ་གིས་ཁྱོད་ཅི་འདོད་གསུངས་པ་ལ། ཐེག་ཆེན་དར་བར་ཞུ་འཚལ་བྱས་པས། ད་ང་ཐེག་པ་ཆེན་པོ་གི་ཆོས་ད་ཨ་ནི་སྦེ་ད་ལོ་རྒྱུས་འདི་ཚུ་ཞུཝ་མས། ཏེ་རྒྱ་གར་ནང་ལུ་ཏེ་ཐེག་ཆེན་གྱི་ཆོས་ལུ་མངོན་པ་ལུ་སྒྲ་ལན་གསུམ་བྱུང་། ད་ཨ་ནི་དར་ནི་གི་ཆེད་དུ་ལུ་ཨ་ནི་སྦེ་ཨིན་ཟེར། ང་ཐེག་ཆེན་གྱི་ཆོས་དར་བར་འདོད་པ་ཨིན་ཟེར། ཏེ་ད་ཞུ་ཟེརཝ་ད་ལུ་ཏེ་ང་ཡི་ཆོས་གོས་ལ་འཇུས་ཤིག་གསུངས་ནས་ཟེར། ཡ་ཁྱོད་ར་ངེའི་ཆོས་གོས་གུ་ཤེས་སྨ་རེ་ཟེར་ཏེ་གསུངས་སྦེ་སྦེ་དེ་ལས་ཡར་དགའ་ལྡན་ལུ་བྱོན། ཏེ་དགའ་ལྡན་ལུ་བྱོན་ཏེ་ལྷ་ཡི་གི་གྲོང་ཁྱེར་དུ་མི་ལོ་53དུ་བཞུགས་པ་ཆེ་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་ཡར་ལྷ་ཡི་གཡུས་ཁ་ལུ་ཏེ་མི་ལོ་50དང་ལ་ལུ་53ད་ཨ་ནེམ་ཅིག་ཏེ་བཞུགས་པའི་བཤད་མི་འདུག་ཟེར་མས། ས་སྡེ་གི་སྣ་ཆེན་ལས་ཐོགས་མེད་ཁོ་ར་གིས་མཛད་པའི་ས་སྡེ་ལྔ་ཟེར་ཡོད་པ། ཨ་ནི་གི་མཆན་ནང་ལས་འབད་བ་ཅིན་ཟླ་བ་དྲུག་བཞུགས་ཏེ་གིས་སྦེ་ཡར་ལྷ་ཡུལ་ལུ་ཟླཝ་དྲུག་ཏེ་བཞུགས་ཏེ་གིས་སྦེ་བྱམས་པ་མགོན་པོ་ལས་ཏེ་ཆོས་གསན་ཡི་ཟེར་དེ་སྦེ་བྱུང་ནུག་ཟེར་མས། ད་ཨ་ནི་ཟླཝ་དྲུག་ཡར་བཞུགས་པའི་གི་ནང་འཁོད་ནང་ལུ་དེ་ལས་ཏེ་ང་བཅས་ར་ཡུམ་གྱི་མདོ་ད་བཀའ་བར་པ་མཚན་ཉིད་མེད་པའི་གི་ཏེ་ཡུམ་གྱི་མདོ་རྣམས་དང་རྣལ་འབྱོར་སྤྱོད་པའི་གི་ས་ཆེན་པོ་བཀའ་ཐ་མ། དེ་ལས་ཐེག་ཆེན་གྱི་མདོ་སྡེ་མང་པོ་དང་དེ་ལས་རྗེ་བཙུན་བྱམས་པ་མགོན་པོ་ཁོ་ར་གིས་ཏེ་མཛད་གནང་བའི་གི་བྱམས་ཆོས་སྡེ་ལྔ་ཡོད་པ་སྨོ། རྒྱན་གཉིས་རྗེས་གཉིས་དེ་ལས་རྒྱུད་གཅིག་ཟེར། ཏེ་མངོན་རྟོགས་རྒྱན་དང་མདོ་སྡེ་རྒྱན། ཆོས་དབྱིངས་རྣམ་འབྱེད་དང་དབུས་མཐའ་རྣམ་འབྱེད། རྒྱུད་བླ་མ་སྐྱེ་བ་དང་ལུ་ཏེ་བྱམས་ཆོས་སྡེ་ལྔ་ཟེར། དེ་ལས་ཡར་ལས་མར་སྦེ་ཏེ་ཨ་ནི་གསན་སྦེ་སྦེ་ཏེ་མི་ཡུལ་དུ་བྱོན་ཏེ་གིས་སྦེ་རྣལ་འབྱོར་སྤྱོད་པའི་ས་ཆེན་པོ་ལ་སོགས་པའི་གི་ཐེག་ཆེན་གྱི་སྡེ་སྣོད་གསུམ་གཏན་ལ་ཕབ་པའི་བསྟན་བཅོས་ཏེ་སློབ་དཔོན་ཐོགས་མེད་ཁོ་ར་གིས་ད་དེ་གི་དགོངས་འགྲེལ་བཟུམ་ཅིག་སྦེ་ཏེ་བསྟན་བཅོས་ས་སྡེ་ལྔ་སྡོམ་རྣམ་པ་གཉིས་སོགས་ཏེ་ལེ་ཤ་མཛད་ཅི་ཟེར། སློབ་དཔོན་དེས་ཆོས་ཀྱི་རྒྱུན་གྱི་ཏིང་ངེ་འཛིན་བརྙེས་ཏེ་ཟེར། ད་ཆོས་ཀྱི་རྒྱུན་གྱི་ཏིང་ངེ་འཛིན་བརྙེས། ས་ཡི་སྟོད་ར་ལས། འཇིག་རྟེན་ཀུན་ལ་ཕན་ཕྱིར་ཐོགས་མེད་ཅེས་བྱ་བ། ཆོས་རྒྱུན་ཏིང་འཛིན་སྟོབས་ཀྱིས་དྲངས་པའི་བདུད་རྩིའི་ཆུས། འཕགས་པ་མི་ཕམ་ཞལ་གྱི་བུམ་པ་ནས་བླུགས་ནས། བུམ་པ་ནས་བླུགས་པ། སེམས་དཔའི་སྙིང་པོས་གསོལ་བ་འདེབས་ལ་ཕྱག་འཚལ་ལོ་ཟེར་བའི་སྐབས་དེ་ལུ་ཏེ་ཆོས་ཀྱི་རྒྱུན་གྱི་ཏིང་ངེ་འཛིན་ཐོབ་པ་སྦེ་ཏེ་དེ་འབད་བ་ཅིན་སྦྱོར་ལམ་བཟུམ་ཅིག་ཨིན་མས། ཞེས་འབྱུང་བས་འགྲེལ་ཆུང་གི་བཤད་པ་ཚིག་གསལ་དུ་ཟེར། སློབ་དཔོན་ཐོགས་མེད་ས་གསུམ་པ་འོད་བྱས་པ་གཉིས་ཀྱང་དབྱིག་གཉེན་འདུལ་བའི་དོན་དུ་སེམས་ཙམ་དུ་བསྟན་པ་ཡིན་ནོ་གསུངས་ཟེར། ད་ཨ་ནི་ལ་ལུ་ཅིག་ནང་ལུ་འབད་བ་ཅིན་འགྲེལ་ཆུང་གི་བཤད་པ་ཚིག་གསལ་ནང་ལུ་འབད་བ་ཅིན་སློབ་དཔོན་ཐོགས་མེད་ཁོ་ར་མ་པ་ས་གསུམ་པ་འོད་བྱས་པ་ལུ་གནས་པའི་ཨིན་ཟེར། ཏེ་ང་བཅས་ར་ཀུན་མཁྱེན་གྱིས་དེ་སྦེ་འདུག་པ་སྨོ། བྱམས་མགོན་12ལོ་ཉེ་ནང་གི་མཐར། དངོས་ཀྱི་རྗེས་བཟུང་ཐུབ་པའི་མདོ་ཀུན་ལ། ཐོགས་མེད་དོན་གྲུབ་རྩིས་མཁན་ཀུན་གྱིས་སྤངས། འོད་བྱེད་ས་ལ་གནས་པའི་ཞབས་ལ་འདུད་ཟེར། ས་གསུམ་པ་འོད་བྱས་པ་ཐོབ་ཐོབ་སྦེ་དེ་སྦེ་བཤདཔ་མས་སྨོ། ད་གང་ལྟར་ཡང་ས་གསུམ་པ་འོད་བྱས་པ་གཉིས་ཀྱང་དབྱིག་གཉེན་འདུལ་བའི་དོན་དུ་ལུ་སེམས་ཙམ་པའི་གི་ཚུལ་བསྟན་ཏེ་བཞུགས་ཨིན་ཟེར་དེ་སྦེ་འདུག་གསུངས་མས། དེ་ཡང་བྱམས་པ་རྗེ་བཙུན་ན་ཆོས་རྒྱུན་གྱི་ཏིང་ངེ་འཛིན་སྦེ། དེ་ལས་རིམ་པ་བཞིན་དུ་སྦེ་ཏེ་ནཱ་ལས་ཡར་ནཱ་ཕར་དེ་གིས་སྦེ་ཏེ་ང་བཅས་ར་དེ་བོ་ར་མི་འདོད་པ་ཏེ་དང་པོ་ཆོས་རྒྱུན་གྱི་ཏིང་ངེ་འཛིན་འབད་བ་ཅིན་དེ་ནང་ར་མི་བཞུགས། ཏེ་རུང་སྐུ་ཚེ་གཅིག་ཐེག་པ་ཆེན་པོའི་གི་ཉམས་ལེན་གནང་མི་མེན། ཏེ་ཡར་ས་རིམ་པ་བཞིན་དུ་གོང་ནས་གོང་དུ་འཕེལ་ཏེ་ཡར་འགྱོ་བ་ཏེ་སྨོ་ཤིག། ཨ་ནི་བཟུམ་སྦེ་མ་པ་ད་ཨ་ནི་འབདཝ་ད་ལུ་ཏེ་ལོག་ཤུལ་ཤུལ་ས་གསུམ་པ་ལུ་ཕར་འཕོཝ་ཨིན་ཟེར་སྨོ། ཞེས་སྦྱར་རོ་ཟེར། ད་དེ་ལས་སློབ་དཔོན་དབྱིག་གཉེན་གྱི་འདི་ད་རེས་བཤད་པ་ཅིན་ཨ་ཙི་མར་ལས་མར་ནི་བཟུམ་ཅིག་འདུག་གོ་མེན་ན། སློབ་དཔོན་ཆེན་པོ་བཞི་ཡོད་པའི་ནང་སོ་མིན་ནོ། ད་སློབ་དཔོན་དབྱིག་གཉེན་གྱི་འདི་ང་བཅས་ར་ད་ཁོ་གི་གཅུང་པོ་མས་སྨོ། སློབ་དཔོན་ཐོགས་མེད་ཀྱི་ཏེ་ནུ་གཅུང་དབྱིག་གཉེན་ཏེ་རིགས་བྲམ་ཟེ། ཆོས་མངོན་པ་དར་བ་སྨོན་ལམ་བཏབ་པའི་གི་སྟོབས་ལས་བརྟེན་ཏེ་གིས་སྦེ་ཏེ་གཞོན་ནུ་ལས་ཏེ་རོགས་ཡར་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ཏེ་ཁ་ཆེ་ལུ་སློབ་དཔོན་ཆེན་པོ་འདུན་བཟང་གི་ཞབས་ལུ་བྱོན། ཏེ་ཨིན་ན་ལུ་དེ་ལས་སྤྱི་ལས་རིག་པའི་གི་གནས་ཐམས་ཅད་དང་ཏེ་ཁྱད་པར་དུ་ཉེ་སྦས་ལ་སོགས་པ་དགྲ་བཅོམ་པ་རྣམས་ཀྱིས་བརྩམས་པ་མཛད་པའི་བྱེ་བྲག་བཤད་མཛོད་ཆེན་པོ་ཟེར་མི་ཅིག་འདུག་པ། ད་ཐེག་དམན་གྱི་གཞུང་ཡོད་ན་མེད་ན་ཨ་ནི་ཨིན་པས། ད་ཨ་ནི་འདི་ཚུ་དང་ཏེ་ཆོས་མངོན་པའི་གི་མཛོད་ཅེས་བྱ་བ་ལ་སོགས་པའི་གི་མངོན་པ་འདི་ཚུ་ ད་ཆ་མཉམ་ར་དེ་ལུ་སྦྱངས་ཏེ་གི་ཚད་མེད་པ་མཁྱེན། ཏེ་མཁས་པ་ཐལ་ཏེ་གི་སྦེ་མར་རྒྱ་གར་དུ་བྱོན་པར་ཆས། ད་ཡར་ཁ་ཆེ་ལས་མར་རྒྱ་གར་ཡུལ་དབུས་ལུ་ཏེ་བྱོན་པར་ཆས་ཟེར། དེ་ལས་མར་འོངམ་ད་ལུ་ལམ་དུ་ཞུགས་པའི་ཚེ་ཁ་ཆེ་ཤོ་གམ་སྲུང་བའི་གནོད་སྦྱིན་གྱིས་བསྟན་ཡོད་པས་འཕྲོག་ནས་ལན་གསུམ་གྱི་བར་དུ་བཟློག་ཀྱང་ནོར་ནི་མེད་ཟེར། ཡར་ལས་མར་ད་ནི་ལམ་ཁ་ལས་ད་ང་བཅས་ར་ག་ཅི་ལོ་ཁ་ཆེ་གི་ཤོ་གམ་སྲུང་བའི་གནོད་སྦྱིན་གྱིས་བསྟན་ཡོད་པས་ཟེར་མས། ཨ་ནི་འདི་ཚུ་གིས་སྦེ་ཏེ་བསྟན་ཡོད་པ་ག་ཅི་ལོ་བསྟན་ཡོད་པས་འཕྲོག་ནས་ལན་གསུམ་གྱི་བར་དུ་བཟློག་ཀྱང་ནོར་ནི་མེད་ཟེར། ད་ཡར་ལས་མར་ཏེ་རྒྱ་གར་ཁ་ཆེ་ལས་ཏེ་མར་རྒྱ་གར་ཡུལ་དབུས་ལུ་བྱོན་མིའི་སྐབས་ལུ་ཁ་ཆེ་ཤོ་གམ་སྲུང་བའི་གནོད་སྦྱིན་གྱིས་བསྟན་ཡོད་ཟེར་མས་པ། ད་ཨ་ནཱ་ལྷོདཔ་ད་ར་ད་ཨ་ནཱ་ལས་ཏེ་མི་འདི་ཚུ་གིས་ད་གནོད་སྦྱིན་དང་ཨ་ནི་འདི་ཚུ་གིས་ད་འོང་ནི་འདི་མར་རྒྱ་གར་ཡུལ་དབུས་ལུ་འགྱོ་ནི་མེད་ཟེར། ཏེ་ད་ཅ་ལ་ཡོད་རུང་ཆོག་ཨ་ནི་སྦེ་བཞག་དོ་འོང་ནི་མས། ཡར་ལས་མར་དང་པ་མར་འགྱོ་མི་འདི་ཚུ། ཏེ་ད་སློབ་དཔོན་དབྱིག་གཉེན་ལུ་ཏེ་ང་ལུ་ཅ་ལ་ག་ནི་མེད། ཁྱེད་ཀྱིས་འཕྲོག་ནི་ག་ནི་མེད་ཟེར་ཨིན་མས། དེ་ལས་ད་ཆོས་འདི་བློ་ལུ་ཡོད། འབྲལ་དུ་མི་བཏུབ་པས་ཟེར། ཏེ་བཏང་སྟེ་ནཱ་ལེནྡྲ་ཅིག་ད་ཨ་ནཱ་ལས་སློབ་དཔོན་དབྱིག་གཉེན་གྱིས་ཏེ་ང་ལུ་ག་ཅི་ཡོད་ཟེར། ང་ནཱ་སྡོད་དགོ་པས་མེད། ང་མར་རྒྱ་གར་ཡུལ་དབུས་ནཱ་ལེནྡྲ་ལུ་འགྱོ་ནི་ཨིན། ཏེ་དོན་དག་སྦོམ་ཡོད། ཏེ་ཁྱེད་ང་ལུ་འཕྲོག་བཞག་ནི་གི་ག་ནི་མེད། ཏེ་ད་ངེ་གི་ཡོན་ཏན་འདི་ཁྱེད་ཀྱིས་འཕྲོག་བཞག་གེ་ཟེར་བ་ནི་དེ་ནི་བློ་ལུ་མེད། འཕྲོག་མི་བཏུབ་ཟེར། ད་ཨ་ནི་སྦེ་འབད་དེ་ལོག་ཡར་ལས་བཏང་བཏངམ་འོང་ནི་མས། ལམ་ཁར་སྲུང་རྐྱབ་འདི་ཚུ་གིས། ཏེ་བཏང་སྟེ་གི་སྦེ་ཏེ་མར་ནཱ་ལེནྡྲ་ལུ་བྱོན། ཏེ་ནཱ་ལེནྡྲ་ལུ་བྱོན་འབདཝ་ད་ལུ་ཏེ་སྤྱན་གྱི་སྟོན་ཆོས་དེ་བ་ལས་ཏེ་ད་སློབ་དཔོན་ཐོགས་མེད་ཀྱིས་ཏེ་ཡར་དགའ་ལྡན་ལུ་བྱོན། མེན་ཧེ་མ་བྱམས་པ་སྒྲུབ། དེ་ལས་དགའ་ལྡན་ལུ་བྱོན། ཡར་ལས་ཐེག་པ་ཆེན་པོ་གི་ཆོས་གསན། ཏེ་ཡར་ལས་མར་ད་ང་བཅས་ར་བྱམས་ཆོས་སྡེ་ལྔ་ཟེར་མི་ཚུ་རྒྱལ་བ་བྱམས་པའི་གི་གསུང་དེ་གུ་ལུ་ཁོ་རའི་གི་ཏེ་སྟོན་ཆོས་ས་སྡེ་ལྔ་སྡོམ་རྣམ་གཉིས་ལ་སོགས་པ་ད་ཨ་ནི་འདི་ཚུ་རྒྱ་གར་ནང་དར་ཁྱབ་ཡོད་དོ་མས་པ་ཏེ། ད་ཨ་ནི་མཐོངམ་ད་ལུ་ཏེ་དེ་ལས་དབྱིག་གཉེན་གྱིས་ཐེག་ཆེན་གྱི་ཆོས་ལུ་ཁོ་ཐེག་དམན་འབད་ནི་འདི་གིས་ད་ཐོགས་མེད་ཀྱིས་ད་ཐེག་ཆེན་གྱི་ཆོས་ཨ་ནི་སྦེ་དར་བར་མཛད་པའི་སྐབས་ལུ་ཏེ་ད་གཅུང་དབྱིག་གཉེན་ཁོ་ར་ཐེག་དམན་འབད་ནི་འདི་གིས་ཐེག་ཆེན་ལུ་ཨ་ཙི་ཙི་དད་པ་མེད་པའི་སྟོབས་ཀྱིས་སྦེ་ཏེ་ཁ་བཏང་བཏངམ་མས། སློབ་དཔོན་ཐོགས་མེད་ལུ། ཀྱེ་མ་ཐོགས་མེད་ནགས་སུ་ལོག། 12 བར་དུ་ཏིང་འཛིན་བསྒྲུབས། ཏིང་འཛིན་མ་གྲུབ་གླང་ཆེན་གྱིས། རྒྱ་ཁྱོན་ལོངས་པའི་གྲུབ་མཐའ་བརྩམས་ཟེར། ཨའི་ཕོ་རྒནམ་ཐོགས་མེད་འདི་ལོ་12 ཀྱི་བར་དུ་ལུ་ཏེ་ནགས་ནང་ལུ་ཏིང་ངེ་འཛིན་བསྒྲུབས། ད་ཏིང་ངེ་འཛིན་གྱི་གྲུབ་པ་ཐོབ་མ་ཚུགས་པར་ད་མར་ཐོན་མི་སྦེ་ཏེ་གླང་ཆེན་གྱི་ཁུར་ཆ་ཡང་ལང་མི་གི་ཏེ་གྲུབ་མཐའ་བརྩམས་ཏེ་ཨིན་མས་ཟེར། ཏེ་ཐེག་པ་ཆེན་པོའི་གི་ཆོས་དང་གང་ཟག་ལུ་དེ་ལས་ཏེ་བསྟིམ་པ་ཅན་གྱི་ཆོས་དང་གང་ཟག་ལུ་མཉེས་པ། ཏེ་ཡར་སྤྱན་ཐོགས་མེད་ཀྱིས་གསན་ཏེ་གི་སྦེ་དེ་ལས་ཏེ་ལོག་སྒྲུབ་དོན་མིན་དུ་འགྱོ་བ་ཡང་ཁོ་གིས་དེ་བཟུམ་མའི་གི་ད་ཐེག་པ་ཆེན་པོ་ལུ་སྐུར་པ་བཏབ་པ་ཅིན་ཏེ་གནམ་མེད་ས་མེད་ཀྱི་ད་སྡིག་པ་ཆེན་པོ་བསགས་ནི་ཨིན་མས་ཟེར། ཏེ་གཅུང་དབྱིག་གཉེན་འདི་ཏེ་ཨ་ནི་ཐེག་པ་ཆེན་པོའི་གི་ལམ་ལུ་ཡང་ཁ་དྲང་ནི་གི་ཆེད་དུ་ལུ་དེ་ལས་དེ་བཟློག་པའི་གི་ཆེད་དུ་ལུ་དེ་ལས་ཏེ་སློབ་དཔོན་ཐོགས་མེད་ཁོ་རའི་གི་སློབ་མ་གཉིས་ཡོད་པས་ཟེར་མས། སློབ་མ་གནམ་མེད་ས་མེད་ཀྱི་རིག་པ་ཡོད་མི་གཉིས་ལུ་དེ་ལས་ཏེ་ས་བཅུ་པ་དང་བློ་གྲོས་མི་ཟད་པ་འཛིན་དུ་བཅུག་ནས་ཟེར། མདོ་སྡེ་ས་བཅུ་པ་དང་དེ་ལས་བློ་གྲོས་མི་ཟད་པའི་མདོ་དེ་བློ་ལུ་བཟུང་བཅུག། ད་ཨ་ནི་མར་གཅུང་དབྱིག་གཉེན་འབད་སར་སོང་ཞིནམ་ལས་གཅིག་གིས་དེ་ལས་ཏེ་ཕྱི་རུ་བློ་གྲོས་མི་ཟད་པའི་གི་མདོ་བཏོན་ཟེར། གཅིག་གིས་དྲོ་པ་ཐོ་རངས་ལུ་དེ་ལས་ཏེ་ང་བཅས་ར་ག་ཅི་ལོ་མདོ་སྡེ་ས་བཅུ་པ་བཏོན་ཟེར། ད་ཨ་ནི་སྦེ་ཏེ་ད་ཕྱི་རུ་གནམ་སྲོ་ཁམ་ཅིག་ཁར་ཏེ་ད་གཅིག་གིས་བློ་གྲོས་མི་ཟད་པའི་གི་མདོ་འདི་བཏོན་ད་བློ་གྲོས་མི་ཟད་པའི་མདོ་འདི་ད་རྒྱུ་སྟོང་ཉིད་ཀྱི་རིམ་པ་འདི་ཚུ་གཞི་ལྟ་བ་འདི་ཚུ་ཨ་ནི་སྦེ་བཤད་དོ་མས་པ། ཨ་ནི་འོངམ་ད་ལུ་ཏེ་དེ་ལས་དབྱིག་གཉེན་གྱིས་ཨ་ནི་མདོ་འདི་གསན་འབདཝ་ད་ལུ་དབྱིག་གཉེན་འདི་མཁས་པ་ཆེན་པོ་འབད་ནི་འདི་གིས་ཏེ་སེམས་ཀྱིས་ཧ་གོ་ཡི་པ་ཏེ་སྨོ། ཝའི་ཐེག་ཆེན་འདི་རྒྱུ་བཟང་མས་པ། དེ་འབདཝ་ད་དེ་ལུ་འབྲས་བུ་འདི་མིན་ནུག་ཟེར་ཅིག། འབྲས་བུ་ག་ར་སྟོང་ཉིད་ཀྱི་ཏེ་བདག་མེད་ཀྱི་སྐོར་ལས་བཤདཔ་ད་ལུ་དེ་ལས་ཡར་དེ་ལས་ཐོ་རངས་ལུ་ཏེ་དྲོ་པ་མདོ་སྡེ་ས་བཅུ་པ་ཏེ་བཏོན་འབདཝ་ད་ལུ་ཏེ་མདོ་སྡེ་ས་བཅུ་པ་ནང་ལུ་འབྲས་བུ་གི་རྣམ་གཞག་ཏེ་མར་ལས་ཡར་བྱང་ཆུབ་སེམས་དཔའ་གི་འབྲས་བུ་ཡར་མཐར་ཐུག་སངས་རྒྱས་ཀྱི་འབྲས་བུ་འདི་ཚུ་ག་ར་ཡར་ནཱ་བཤདཔ་ད་ལུ་ཐོ་རངས་ལུ་ད་ཨ་ནི་མདོ་སྡེ་ས་བཅུ་པ་འདི་བཏོན་མི་ག་ལས་རྒྱུ་འབྲས་གཉིས་ཀ་བཟང་བར་འདུག་པ་ལ་ཟེར། ཝའི་ཐེག་ཆེན་འདི་རྒྱུ་ཡང་བཟང་ལ་འབྲས་བུ་ཡང་བཟང་བར་འདུག་པ་ལུ་ད་ང་གིས་སྐུར་པ་བཏབ་ད་ནུག་ཟེར། ཨ་ནི་སྐུར་པ་བཏབ་མི་འདི་ཨིན་ཅི་འདི་གིས་ཨིན་ཟེར། ཅི་འདི་གིས་ལོན་པའི་ཆོས་ཡོད་གསུངས་ནས་སྤུ་གྲི་བཙལ་ཡི་ཟེར། གྱི་ཅུང་འཚོལ་སོང་མས། གྱི་ཅུང་ཅིག་འབག་ཤོག་ཁོ་རེ། ང་ནི་ཅི་འདི་ལྟོ་སྐོར་ར་བཀོ་དགོ་པས། ང་གིས་རོགས་ཐེག་པ་ཆེན་པོའི་གི་ཆོས་རྒྱུ་བཟང་ལ་འབྲས་བུ་བཟང་མི་འདི་ལུ་ཏེ་ཨིན་ཅི་འདི་གིས་ཙམ་མ་ཆག་པར་སྐུར་པ་བཏབ་ད་ནུག་ཟེར། དེ་ལས་ཨ་ནཱ་ལུ་ཁོང་གཉིས་ཀྱིས་ཏེ་ལྕེ་འགུམ་པ་མི་འཚལ་ཟེར། ད་ལྕེ་བཏོག་སྟེ་འདི་ག་ཅི་འབད་ནི་ཟེར། དེ་བ་འདི་ཏེ་དེ་གི་སྒྲིབ་སྦྱང་གི་ཐབས་ཏེ་ཁྱོད་རའི་གི་ཕོ་རྒནམ་ཏེ་གཅེན་པོ་ལུ་མངའ་ཡས་དེ་རེ་ཤེས་སོ་ཟེར་ཡ། ཏེ་ད་ཐོགས་མེད་ཀྱི་ཞབས་ས་ལུ་ཁྱོད་རའི་ཕོ་རྒནམ་འབད་ས་ལུ་དེ་གི་སྒྲིབ་པ་སྦྱང་མི་གི་ཐབས་ཡར་ལུ་ཡོད། ད་ཨ་ནཱ་བྱོན་ཟེར་ཏེ་ཞུཝ་ད་ལུ་དེ་ལ་གསན་ནས་བྱོན་ནོ་ཟེར། དེ་ལས་ཁོ་གིས་ཨ་ཨིན་མས་སྨོ་ཟེར་སླབ་སྦེ་ཏེ་ཡར་ཕོ་རྒནམ་ཐོགས་མེད་ཀྱི་ཞབས་ས་ལུ་ཏེ་བཅར་བར་བྱོན་འབདཝ་ད་ལུ་དེ་རེ་ཆོས་མང་དུ་གསན་ཅིང་འབེལ་གཏམ་མཛད་ཟེར། དེ་ལས་ཐེག་ཆེན་གྱི་ཆོས་འདི་ཚུ་དེ་ལས་ཁོ་རའི་གི་ཕོ་རྒནམ་ལས་གསན། ཏེ་དེ་ནང་ལུ་འབེལ་གཏམ་ཟེར་གཅིག་གཅིག་ལུ་དྲི་བ་དྲིས་ལན་མཛད་འབདཝ་ད་ལུ་གཅུང་ནི་སྤོབས་པ་ཤིན་ཏུ་མྱུར་ཟེར། གཅུང་འདི་ཏེ་གནམ་མེད་ས་མེད་ཀྱི་རིག་པ་མྱུར་དྲགས་སྨོ། ང་བཅས་ར་ཀུན་མཁྱེན་གྱིས་ཏེ་འཛམ་གླིང་རྒྱན་དྲུག་12ཀྱི་བསྟོད་པ་ནང་ལུ་སྐྱེ་བ་500པཎྜི་ཏ་གྱུར་འདིར། གཅེན་གྱི་དྲིན་ལས་འཆི་མེད་མདོ་ཐོབ་པ། གཞུང་ལུགས་འབུམ་སྡེ་གོ་དགུའི་གླེགས་བམ་ཆེ། དབྱིག་གཉེན་སངས་རྒྱས་གཉིས་པ་བྲག་ལ་འདུད་ཟེར་ཡོདཔ་སྨོ། ད་གནམ་མེད་ས་མེད་མས་ཁོ། ད་ཨ་ནི་འབདཝ་ད་ལུ་གཅེན་གཅུང་དབྱིག་གཉེན་འདི་གནམ་མེད་ས་མེད་ཀྱི་སྤོབས་པ་ཤིན་ཏུ་མྱུར་དྲགས་ག་ཅི་འབད་རུང་། དེ་ལས་ཏེ་དྲི་བ་འདི་ཚུ་དྲིཝ་ད་རིག་པ་རྣོ་དྲགས་པས། ཏེ་ད་ཨ་ནི་ཏེ་དབྱིག་གཉེན་གྱི་དྲིཝ་ཅིག་ཐད་ཀར་དུ་ཏེ་ཐོགས་མེད་ཀྱིས་ལན་རྐྱབ་མི་ཚུགས་དོ་མས། དེ་འབདཝ་ད་ལུ་ཐོགས་མེད་ཀྱི་ལན་འདི་གོ་ལོ་སྦེ་དེ་ནངས་པ་དེ་ཅིག་ཁར་རྐྱབ་པའི་སྒོ་ལས་གནམ་མེད་ས་མེད་ལན་བཟང་པོ་སྦེ་ཏེ་བྱུངམ་ད་ལུ་ཝའི་ཏེ་ག་དེ་སྦེ་འོང་ཟེར་དྲི་དྲིཝ་མས་ཕོ་རྒནམ་ལུ། ང་གིས་ལན་ཁྱོད་ལུ་ཏེ་དྲིཝ་ད་ཐད་ཀར་དུ་ཁྱོད་ཀྱིས་ལན་ག་ནི་གསུང་ནི་མིན་ནུག། ཏེ་ཁྱོད་ཀྱིས་ང་ལུ་ལན་འདི་རྐྱབ་པའི་སྒོ་ལས་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཟབ་ཅིང་རྒྱ་ཆེ་བ་སྦེ་ཨ་ནི་སྦེ་འོང་མས། དེ་ག་དེ་སྦེ་ཨིན་ན་ཟེར་དྲིཝ་ད་ལུ་དེ་གི་རྒྱུ་མཚན་དྲིས་པ་དང་། དེ་ལས་ཐོགས་མེད་ཀྱིས་གསུངས་མི་ཟེར་མས། ད་ང་གིས་འདི་ཏེ་ཁྱོད་ལུ་ག་དེ་སྦེ་གསུང་ནི། ཁྱོད་རིག་པ་རྣོན་པོ་མས། ཁྱོད་སྐྱེ་བ་500གི་བར་དུ་ལུ་པཎྜི་ཏར་གྱུར། སྐྱེས་ཐོབ་ཀྱི་ཤེས་རབ་ཆེ་དྲགས་ཨིན་མས་ཟེར། ང་ལུ་དེ་ལྟ་བུ་ཏེ་ད་སྐྱེས་ཐོབ་ཀྱི་ཤེས་རབ་མེད་ཟེར། ང་ཡི་དམ་ཅིག་ལུ་དྲིས་ཞིནམ་ལས་ཏེ་ཁྱོད་ལུ་ལན་བཏབ་དགོ་ཟེར་གསུངས་གསུངསམ་མས་ངེ་གི་ལན་འདི། ཏེ་དེ་ལ་བདག་བསྟེན་པ་དེ་བདག་ལ་བསྟེན་པར་ཞུ་བྱས་པས། ཨ་དེ་འབད་བ་ཅིན་ཏེ་ཝའི་ཕོ་རྒནམ་གིས་མཇལ་མི་གི་ཡི་དམ་འདི་ཏེ་ང་ལུ་ཡང་བསྟེན་གནང་ཝའི་ང་ཡང་མཇལ་གེ་ཟེརཝ་ད་ལུ་ཏེ་བཏུབ། ང་གིས་ཡི་དམ་ཁོ་ར་ལུ་ཞུ་ད་གེ་ཟེར། ཏེ་རྗེ་བཙུན་བྱམས་པ་ལུ་ཞུ་ཡི། རྗེ་བཙུན་ལ་ཞུ་ཡི་གསུངས་ནས་ཟེར། ཏེ་རྗེ་བཙུན་བྱམས་པ་མགོན་པོ་ལུ་ང་གིས་ཞུ་གེ་ཟེར་ཡར་ཞུཝ་ད་ལུ་དེ་ལས་ཏེ་རྗེ་བཙུན་བྱམས་པ་གིས་ཏེ་གསུངས་གསུངསམ་མས། ཁྱོད་སོ་སོ་སྐྱེ་བོ་ཡིན་པ་དང་། ཐེག་ཆེན་ལ་སྐུར་པ་བཏབ་པས། ང་ཚེ་འདི་ལ་མཐོང་བའི་སྐལ་བ་མེད་ཀྱི། སྒྲིབ་པ་སྦྱང་བའི་ཕྱིར་ཐེག་ཆེན་གྱི་མདོ་འགྲེལ་མང་དུ་རྩོམ། གཙུག་ཏོར་རྣམ་པར་རྒྱལ་མ་ཐོན་ཟེར། ད་ཨ་ནཱ་ལས་ཏེ་རྗེ་བཙུན་བྱམས་པ་མགོན་པོ་ལུ་ཞུཝ་ད་ལུ་ཏེ་ཕོ་རྒནམ་གྱིས་ཏེ་ཨིན་ནོ་ཅི་ཏེ་ནཱ་ཚར་ཅིག་ཞལ་མཇལ་དགོ་པས་ཟེར་ཨིན་མས་ཟེརཝ་ད་ཏེ་རྗེ་བཙུན་བྱམས་པ་མགོན་པོ་གིས་ཁོ་ཏེ་ད་དང་པ་ཅིག་གིས་ཁོ་སོ་སོ་སྐྱེ་བོ་ཨིན་པས་ཟེར། ད་སོ་སོ་སྐྱེ་བོ་གིས་འཕགས་པ་མཇལ་མི་ཚུགས་དོ་མས་ཨིན་མས། དེ་ལས་གཉིས་པ་ལུ་ཁོ་ཐེག་ཆེན་ལུ་སྐུར་པ་བཏབ་འབད་ནི་འདི་གིས་དེ་ལས་ཚེ་འདི་ལུ་ཏེ་ང་དང་གཅིག་ཁར་མཇལ་ནི་གི་སྐལ་བ་མེད་ཟེར། ད་ཨ་ནི་གི་སྒྲིབ་པ་སྦྱང་ནི་གི་ཆེད་དུ་ལུ་ཐེག་ཆེན་གྱི་མདོ་འགྲེལ་ལེ་ཤ་བརྩམ་དགོ་ཟེར། དེ་ལས་ལྟ་བུ་ན་བུ་གཙུག་ཏོར་རྣམ་པར་རྒྱལ་མ། ད་ང་བཅས་ར་གཙུག་ཏོར་རྣམ་རྒྱལ་མ་ཟེར་མི་འདི་གནམ་མེད་ས་མེད་ཀྱི་སྒྲིབ་པ་སྦྱོང་བའི་མཆོག་ཏུ་གྱུར་པ་ཨིན་མས་པ། ཏེ་ཁོ་ཚེ་རིང་ནི་གི་མཆོག་ཏུ་གྱུར་པ། ད་ཨ་ནི་ཚུ་གཙུག་ཏོར་རྣམ་པར་རྒྱལ་མ་བཏོན་ཟེར། དེ་ལས་ཕྱི་མ་མཇལ་བར་གྱིས་ཤིག་ཟེར། ད་ཚེ་ཕྱི་མ་ལུ་མཇལ་གེ་ཟེར། ཏེ་དེ་གི་ཏེ་ཡར་ལས་མར་འཐེན། ད་ཨ་ནི་ཡར་རྗེ་བཙུན་བྱམས་པ་མགོན་པོ་གིས་གསུངས་མི་འདི་མར་དབྱིག་གཉེན་ལུ་དེ་སྦེ་སླབ། དེ་ལས་གཅེན་ལ་ལྷ། དེ་ལས་ཏེ་གཅེན་ལུ་གནམ་མེད་ས་མེད་ཏེ་ཝའི་ཕོ་རྒནམ་འདི་གཞན་དང་མ་འདྲཝ་ཏེ་རུང་ལྷ་བུ་ལྷ་ཏེ་ས་བཅུ་གི་བྱང་ཆུབ་སེམས་དཔའ་ཏེ་རྗེ་བཙུན་བྱམས་པ་མགོན་པོ་དང་འབྲལ་བ་མེད་པ་ཏེ་བཞུགས་མི་ཅིག་ཨིན་མས་ཟེར། ང་གིས་ཁོ་ལུ་གནམ་མེད་ས་མེད་ཀྱི་སྐུར་པ་བཏབ་ད་ནུག་ཟེར། ད་ཐེག་ཆེན་དང་ཐེག་ཆེན་སྟོན་པ་པོ་ལུ། ད་ཨ་ནཱ་ལུ་ཏེ་དབྱིག་གཉེན་ཁོ་ར་གིས་འགྱོད་པ་སྐྱེས་ཏེ་གི་སྦེ་ང་ཡི་ཕུ་བོ་ཀླུ་དང་འདྲ། ང་ནི་ཆར་དུས་བྱ་དང་འདྲ། ཀླུ་ཡི་རྒྱལ་པོའི་ཆར་བབས་ཀྱང་། བྱ་ཡི་གྲེ་བར་སོང་བ་མེད་ཟེར་སྨོ། ད་ཨ་ནི་འབདཝ་ད་ངེའི་ཕོ་རྒནམ་འདི་ཀླུ་དང་འདྲ་ཟེར། ང་འདི་ཆརཔ་སྡོད་པའི་གི་བྱ་དང་འདྲ་ཟེར། དེ་འབདཝ་ད་ཀླུ་ཡི་རྒྱལ་པོའི་གི་ཆརཔ་ཕབ་རུང་བྱ་འདི་གི་སྐྱོ་མ་ལུ་མ་ཚུད་པས་ཟེར། ཅེས་ཟེར་ཞིང་བྱམས་པའི་གསུང་བཞིན། ཏེ་དེ་ལས་རྗེ་བཙུན་བྱམས་པ་མགོན་པོ་གིས་ད་ལུང་བསྟན་དོ་བཟུམ་སྦེ་ར་ཏེ་སྒྲུབ། དེ་ལས་ཏེ་མཛོད་ཀྱི་ཚིག་ལེའུར་བྱས་པ་དང་ཆོས་མངོན་སྨོ་བསྟན་བཅོས་མངོན་པ་མཛོད་ཀྱི་ཚིག་ལེའུར་བྱས་པ་འདི་ཚུ་བརྩམས། དེ་ལས་ཡར་ཁ་ཆེ་འདུན་བཟང་ལུ་སྤྲིངས། དེ་ལས་ཏེ་སློབ་མ་རྣམས་ཀྱིས་ཏེ་ཨ་ནི་ཁ་ཆེ་འདུན་བཟང་ལུ་ཨ་ནི་ཧེ་མ་རྩ་བ་འདི་བརྩམས་ཏེ་གི་གོ་མ་བ་མངོན་པ་མཛོད་ཀྱི་རྩ་བ་འདི་བརྩམས་ད་ལུ་རྩ་བ་ནང་ལུ་ཟེར་ལོ་ལོག་ལོ་དྲག་ལོ་ཟེར་ལེ་ཤ་འདུག་པ་ཨིན་མས། ད་ཨ་ནི་འོ་སྐོལ་གྱི་གྲུབ་མཐའ་ལ་ཁོ་གིས་ཟུར་ཟ་བའི་ཚིག་ཨིན་པས་ཟེར་མ་པ། ཏེ་ད་བྱེ་བྲག་སྨྲ་བ་དང་མདོ་སྡེ་པ་འབདཝ་ད་ལུ་ཏེ་ད་ང་བཅས་ར་སློབ་དཔོན་དབྱིག་གཉེན་འདི་ཁོ་ལྟ་བ་འདི་མདོ་སྡེ་པ་ཨིན་མས་པ། ཐེག་དམན་བྱེ་མདོ་གཉིས་ཀྱི་ནང་ལས། ད་ཨ་ནི་འབདཝ་ད་བྱེ་བྲག་སྨྲ་བའི་གི་ཏེ་འདོད་པ་འདི་ཚུ་ལྷག་པར་དུ་ཁ་ཆེ་བྱེ་བྲག་སྨྲ་བའི་འདོད་པ་འདི་ཚུ་ལེ་ཤ་བཀག་སྟེ་འདུག་པ། ད་ཨ་ནི་འདི་ཚུ་བཀག་སྟེ་གི་སྦེ་ཡར་བཀུག་ད་ལུ་དེ་ལས་ཏེ་སློབ་མ་འདི་ཚུ་ཞུ་ནུག་པ། ཏེ་ཁ་ཆེ་འདུན་བཟང་ལུ་ལྟ་ཤིག་ད་ནཱ་དབྱིག་གཉེན་གྱིས་ཏེ་ང་བཅས་ཀྱི་བསྟན་བཅོས་ལུ་ཟུར་ཟ་བའི་ཚིག་ཨ་ནི་སྦེ་འདུག་ཟེརཝ་ད་ལུ་སློབ་དཔོན་གྱིས་གསན་མ་བཏུབ་པས་ཟེར་མས། ད་ཁོ་རྩོམ་པ་ལུ་མཁས་པ་འབད་ནི་འདི་གིས་ཚིག་གི་རྒྱན་ཨིན་མས་ཟེར། དེ་ལས་ཏེ་ཤིན་ཏུ་མཉེས་ཏེ་འགྲེལ་བ་མདོ་དང་སྦྱར་བ། ད་ཕར་སློབ་དཔོན་ཁོ་ར་ཡང་ཏེ་གནམ་མེད་ས་མེད་ཁོ་གནམ་མེད་ས་མེད་མཁས་དྲགས་ཨིན་ཟེར། དེ་ལས་མངོན་པ་མཛོད་འདི་ལུ་ཏེ་སློབ་དཔོན་ཁ་ཆེ་འདུན་བཟང་ཁོ་ར་གིས་འགྲེལ་བ་མདོ་དང་མཐུན་པ་ཟེར་མི་ཅིག་ཏེ་མཛད་ཅི་ཨིན་ཟེར་མས་པ། ཏེ་སློབ་དཔོན་འདིས་ནཱ་ལེནྡྲ་ཡི་མཁན་པོ་མཛད་དེ། ཐོགས་མེད་གཤེགས་ནས་ཀྱང་དུམ་ཞིག་བསྟན་པ་བསྐྱངས་ཟེར། ད་སློབ་དཔོན་དབྱིག་གཉེན་གྱིས་ཐོགས་མེད་ཀྱི་ཤུལ་ཤུལ་ལུ་ཏེ་ནཱ་ལེནྡྲ་ཡི་བསྟན་པ་ཁོ་གིས་མཛད་མཛདཔ་ཨིན་ཟེར་མས། ཐོགས་མེད་དགོངས་པ་རྫོགས་ཏེ་ད་ཧ་ལམ་ཅིག་ཏེ་ནཱ་ལེནྡྲ་ལུ་བསྟན་པ་བསྐྱངས་ཏེ་བཞུགས་ཅི་ཨིན་ཟེར་མས་པ། དེ་ལས་གཞུང་ལུགས་འབུམ་སྡེ་99ཐུགས་སུ་ཆུད་དེ་ཡོད་པའི་ཟེར་མས། ཁོ་གི་ཐུགས་ལས་ཐོན་ཐོནམ་བློ་ཐོག་ལས་ཐོན་མི་གཞུང་ར་ཨ་ནེམ་ཅིག་ཡོདཔ་མས། ད་འབུམ་སྡེ་99མས་མས། འབྲུག་མང་གིས་བཅིང་བ་མཛད་ནས་ཞག་12སུ་ཞལ་འདོན་མཛད་པས་སངས་རྒྱས་གཉིས་པར་གྲགས་པའོ་ཟེར། ད་ལ་ལུ་ཅིག་འབད་བ་ཅིན་ཨ་ནི་མས། ཁྲོ་ནང་ལུ་མར་ཁུ་བཀང་བཞག་ཞིནམ་ཁོ་ར་ཨ་ནི་མར་ཁུ་ནང་ལུ་འཛུལ། ཏེ་གནས་མ་ཟིན་པར་ཞལ་འདོན་བཅུགཔ་ད་ལུ་ཉིནམ་12ཞག་12ཉིན་མཚན་སྦྲེལ་ཏེ་གི་སྦེ་ཏེ་ཐུགས་ཐོག་ལས་ཨ་ནི་སྦེ་གཞུང་ལུགས་འདི་ཚུ་བཅུག་སྟེ་བཞུགས་པའི་ཟེར་མས་པ། དེ་ལས་ཨ་ནི་ལས་ལོག་ཤུལ་ཤུལ་ཏེ་མངོན་པ་མཛོད་ཀྱི་རང་འགྲེལ་ཁོ་ར་གི་རང་འགྲེལ་འདི་ཚུ་ཡང་མཛད་སྦེ་སྦེ་ཏེ་ཡར་ཁ་ཆེ་འདུན་བཟང་བཞུགས་ས་ལུ་བསྐྱལཝ་ད་ལུ་དེ་ལས་ཨ་ནཱ་ལས་སྦེ་ཏེ་ཁ་ཆེ་འདུན་བཟང་གནམ་མེད་ས་མེད་དགོངསམ་ཁྲེལ། འདུན་བཟང་ལ་བཞུགས་པ་དེ་ལ་བསྐུར་བས་དེ་འཁྲུགས་ཏེ་ཟེར་མས། ལུང་དང་རིགས་པའི་སྒོ་ནས་ཚར་བཅད་ཅིང་ཁོ་གཉིས་ཀྱི་ལག་པས་བསུབ་ཏུ་གཞུག་གོ་ཟེར་ནས་རྒྱ་གར་དུ་བྱོན་པ་ ངུར་སྨྲིག་གི་མདངས་ཀྱིས་ནམ་མཁའ་རྒྱུ་བ་ཙམ་གྱིས་དགེ་འདུན་གྱིས་བསྐོར་བ་བསྐོར་ཏེ་འཆད་པ་དབྱིག་གཉེན་གྱིས་གསན་ནས་སློབ་དཔོན་འདུན་བཟང་ནི་བྱེ་བྲག་ཏུ་སྨྲ་བའི་གྲུབ་མཐའ་ལ་བྱང་བ་ཡིན་པས་བཟློག་པ་དཀའ་ལ། དེ་ཕམ་ཡང་འགྱོད་པ་མེད་པས་ཟེར། ད་ཨ་ནི་ལས་འབདཝ་ད་ད་ཁོ་གིས་ད་རུང་ཧེ་མ་མངོན་པ་མཛོད་ཀྱི་རྩ་བ་བྲིས་ཏེ་ཕུལ་བ་འདི་ཏེ་ཁ་ཤས་འདུན་བཟང་གིས་འགྲེལ་པ་ཅིག་མཛད་ཆ་བཞག་མ་བཏུབ་པས། ང་བཅས་ལུ་དགག་པ་མེད་རུང་མཁས་པའི་གི་ཚིག་མས་ཟེར། ལོག་ཤུལ་ཤུལ་མཛོད་ཀྱི་རང་འགྲེལ་བརྩམས་སྦེ་སྦེ་ཡར་བསྐུར་ག་ལས་འབདན་རང་འགྲེལ་ནང་ལུ་ཆ་མཉམ་ཁ་གསལ་སྦེ་ཡོད་པའི་སྒང་ལས་ཁོ་ར་ཁོ་ར་ཤེས་ཤེས་ཁོ་དེ་སྦེ་ར་འབད་བ་ཅིན་ཟེར་དགོངསམ་ཁྲེལ་ཡར་ལས་མར་ཕྱག་ཞུ་མི་དགེ་སློང་དགེ་འདུན་ང་བལྟ་བ་ཅིན་ཏེ་སྟོང་སྦེ་འཁྱིད། མར་ནཱ་ལེནྡྲ་ལུ་འགྱོ། ཁོ་ར་དང་གཅིག་ཁར་དངོས་སུ་སྦེ་ར་རྩོད། ཏེ་གཏན་ལ་ཕབ། ཁོ་ར་གིས་བྲིས་མི་འདི་ཁོ་ར་གིས་ལགཔ་འདི་གིས་ར་བསུབ་བཅུག་དགོ་ཟེར། ཏེ་ཨ་ནི་སྦེ་ཏེ་ཁ་ཤས་འདུན་བཟང་ཡར་ལས་མར་ཨ་ནི་སྦེ་བྱོན་དེས་ཟེར་ལོ་རྒྱུས་གོ་གོཝ་མས་ཏེ། ཏེ་མར་ནཱ་ལེནྡྲ་ལུ་ཨ་ནི་སྦེ་བྱོན་དེས་ཟེར་འབད་སྒང་ལས་ཏེ་སློབ་དཔོན་དབྱིག་གཉེན་དེ་ཁར་ནཱ་ལེནྡྲ་ཡི་གི་མཁན་པོ་སྦེ་བཞུགས་པས། དེ་ལས་དང་པ་སློབ་དཔོན་དབྱིག་གཉེན་གྱིས་མནོ་བསམ་ཐུགས་བཞེད་གནང་ཡི་ཟེར་མས་པ་ཏེ། སློབ་དཔོན་ཁ་ཆེ་འདུན་བཟང་ཟེར་མི་འདི་བྱེ་བྲག་སྨྲ་བའི་གྲུབ་མཐའ་གནམ་མེད་ས་མེད་ཀྱི་མཁས་པ་ཉམས་མྱོང་ཅན་ཨིན་པས། ཏེ་ཁོ་དང་གཅིག་ཁར་རྩོད་པ་བཏབ་སྟེ་ཐུབ་པ་ཡང་ལཱ་ཁག་ཡོད་ཟེར། ག་དེམ་ཅིག་སྦེ་ཏེ་ཁོ་རྩོད་པ་རྒྱལ་ཏེ་འབད་ས་ཅིག་རུང་དོན་དག་ག་ནི་ཡང་མིན་ནུག་ཟེར། ད་ཨ་ནི་ལས་དེ་བ་འདི་ང་ཏེ་ད་སློབ་དཔོན་དང་གཅིག་ཁར་བྱང་ཆུབ་མི་ཆགས་ཟེར། ཏེ་བལ་ཡུལ་རང་བྱུང་གི་མཆོད་རྟེན་ལྟ་རུ་འགྲོ་ཟེར། ཕར་བལ་ཡུལ་འཕགས་པ་ཤིང་ཀུན་ལྟ་རུ་འགྲོ་ཞེས་བསྒྲགས་པ་བཞིན་དེ་ལས་ནཱ་ལེནྡྲ་ཏེ་མར་མཁས་པ་དཔལ་ལྡན་ཆོས་སྐྱོང་ལུ་རྩིས་སྤྲོད། བསྟན་པ་འདི་ཁོ་ལུ་སྤྲད་སྦེ་སྦེ་ཏེ་བལ་ཡུལ་ལུ་བྱོན་བྱོནམ་ཨིན་པས། ད་ད་ལྟོ་ཕར་བལ་པོ་ལུ་སློབ་དཔོན་དབྱིག་གཉེན་གྱི་ཏེ་མར་སྲིན་པོ་ག་ཅི་ལོ་འཕགས་པ་ཤིང་ཀུན་གྱི་རྩ་བ་ལུ་སློབ་དཔོན་དབྱིག་གཉེན་གྱི་སྐུ་གདུང་མཆོད་རྟེན་ཡོདཔ་ཏེ། ཨ་ནི་སྐོར་ར་རྐྱབ། མངོན་པ་མཛོད་སྐྱོར་སྨོན་ལམ་བཏབ་པ་ཅིན་ཏེ་ང་བཅས་ར་དཔེ་ཆ་ལྟ་མི་ཚུ་ལུ་ཤེས་རབ་འཕེལ་ཡི་ཟེར་ཨ་ནི་སྦེ་འདུག་ལགས། ཏེ་ང་བཅས་དེ་ཁར་སྐོར་ར་རྐྱབ་ཅི་ཏེ་ཤེས་རབ་སྦེ་འཕེལ་ནི་མིན་ནུག། དད་པ་ཆུང་སུ་ཨིན་ན་མ་ཤེས། ད་ཨ་ནི་སྦེ་སྦེ་སྦེ་ཏེ་ད་བལ་ཡུལ་དུ་བྱོན། དེའི་རྗེས་ལ་འདུན་བཟང་ནཱ་ལེནྡྲར་བྱོན། ད་སློབ་དཔོན་ཡར་བལ་ཡུལ་རྒྱབ་ཐལཝ་ད་ལུ་ཏེ་ཁ་ཆེ་འདུན་བཟང་ནཱ་ལེནྡྲར་ལྷོད་ལྷོདཔ་ཨིན་པས། དེར་ 300 ལོན་ནས་གྲོངས་ཟེར། ཁ་ཆེ་འདུན་བཟང་དགུང་ལོ་ 300 གི་བར་དུ་ལུ་བཞུགས་ནུག། 300 ལུ་ནཱ་ལེནྡྲ་སྦེ་དགོངས་པ་རྫོགས་རྫོགསཔ་ཨིན་ཟེར་མས་པ། ད་དབྱིག་གཉེན་ནི་དགུང་ལོ་ 200 ལུ་ཏེ་བལ་ཡུལ་ལུ་བྱོན། ཏེ་བལ་ཡུལ་ལུ་བྱོནམ་ད་ལུ་ཧ་ཏུ་ཞེས་པ་རབ་ཏུ་བྱུང་བའི་ཆ་ལུགས་ཅན། ད་བལ་ཡུལ་ལུ་སངས་རྒྱས་ཀྱི་བསྟན་པ་ཡོད་དེ་འབད་ས་ཅིག་རུང་ཏེ་ད་རྟགས་ཙམ་འཛིན་པ་སྦེ་ཨིན་དོ་འོང་ནི་མས། ཧ་ཏུ་ཞེས་པ་རབ་ཏུ་བྱུང་བའི་ཆ་ལུགས་ཅན། སྡོམ་ཁྲིམས་ལ་མི་གནས་པ་ཟེར། ཏེ་དགེ་སློང་ཨིན་ཟེར་ཏེ་འབདཝ་ད་སྡོམ་ཁྲིམས་ལུ་མི་གནས། ཆང་གི་བུམ་པ་ལག་པ་ལུ་བཤེད་དེ་གིས་སྦེ་ད་ཨ་ནི་སྦེ་ཏེ་འགྱོཝ་མཐོང་སྟེ་གིས་ཏེ་སངས་རྒྱས་ཀྱི་བསྟན་པ་ལུ་མ་བྱིན། ད་ཨ་ནེམ་ཅིག་གུ་ལྷོད་སོ་ནུག་ཟེར་ཐུགས་སྐྱོ་བ་སྐྱེས་ཏེ་གིས་སྦེ་ཏེ་ཁོ་ར་གིས་ཨ་ནི་གཙུག་ཏོར་རྣམ་རྒྱལ་འདི་མར་མཇུག་ལས་ཡར་སྦེ་ཏེ་གཞན་སྐུ་ཚེ་ཧ་ལམ་ཅིག་བཞུགས་ནི་མས་པ། ཏེ་ད་གཙུག་ཏོར་རྣམ་རྒྱལ་འདི་མཇུག་ལས་ཡར་སྦེ་བཟློག་སྟེ་གིས་སྦེ་ཏེ་བཏོན་ཏེ་གིས་སྦེ་སྐུ་ཚེ་ཚུ་བཏུམས་ཏེ་གིས་སྦེ་ད་ཨ་ནི་སྦེ་དགོངས་པ་རྫོགས་སོངམ་ཨིན་ཟེར། ད་ཨ་ནི་འབདཝ་ད་ལུ་ཨ་ནི་དགོངས་པ་རྫོགས་ས་འདི་བལ་ཡུལ་ལུ་འབད་ནི་འདི་གིས་ད་ལྟོ་བལ་ཡུལ་འཕགས་པ་ཤིང་ཀུན་མཆོད་རྟེན་ཚུར་རྒྱབ་ཁ་ཐུག་ལས་འགྱོ་ས་ཅིག་ཡོད་པ། ད་ཨ་ནི་ཚུར་ཁ་ཐུག་འོང་པ་ཅིན་འཇམ་དབྱངས་བཞུགས་ཁྲི་ཟེར། ཕར་ལས་ཡར་མཛད་འགྱོ་བ་ཅིན་འཕགས་པ་ཤིང་ཀུན་གྱི་མཆོད་རྟེན་ཨ་ནི་བར་ན་གུ་ལུ་ཨ་ནི་ག་ནི་ཅིག་ཡོད་པ་ལམ། ཨ་ནཱ་ལུ་ཏེ་ད་ལྟོ་དབྱིག་གཉེན་གྱི་སྐུ་གདུང་མཆོད་རྟེན་འདི་ཨ་ནཱ་ལུ་མཇལ་ནི་ཡོད་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གཙུག་ཏོར་རྣམ་རྒྱལ་མ་མདོ་ནས་བཏོན་པའི་གྲོང་ནས་མཆོད་རྟེན་ཡང་བརྩིགས་སོ་ཟེར། ཨ་ནི་ཕར་ཏེ་བལ་ཡུལ་ལུ་ད་ལྟོ་འཕགས་པ་ཤིང་ཀུན་གྱི་རྩ་བ་ཡོད་མི་དབྱིག་གཉེན་གྱི་སྐུ་གདུང་མཆོད་རྟེན་འདི་ཨ་ནི་ཨིན་མས་ལགས། ཧེ་མ་ང་བཅས་ཀྱི་སློབ་དཔོན་ཞིང་གཤེགས་སྒྲ་སློབ་ཀུན་ལེགས་རྒྱལ་མཚན་འབདཝ་ད་ཨ་ནཱ་སྐོར་ར་འདི་ཅིག་ཨ་ནཱ་ར་གནང་མི་ཟེར་འོང་ཕྱི་རུ་ཧེ་མ་ཁོང་ནེ་པཱལ་ལུ་བཞུགས་ཕྱག་དཔེ་གཟིགསཔ་ད་ལུ་དྲོ་པ་གི་རིང་འདི་ཕར་འཇམ་དབྱངས་བཞུགས་ཁྲི་ལུ་བྱོན། ཏེ་འཇམ་དཔལ་མཚན་བརྗོད་གནང་གང་གི་བློ་གྲོས་ར་ས་བཞུགས་འོང་ཟེར་མས། ཏེ་ཕྱི་རུ་ཕྱག་དཔེ་ད་ཕྱི་རུ་ཡར་ལས་མཆོད་རྟེན་འདི་ཚུ་གྲོལ་ག་ཕྱི་རུ་ཁམས་ཏེ་སྐོར་ར་རྐྱབ་ད་མར་ཨ་ནི་དབྱིག་གཉེན་གྱི་མཆོད་རྟེན་འདི་སྐོར་ར་རྐྱབ་རུང་མངོན་པ་མཛོད་ཀྱི་རྩ་བ་འདི་ཚུ་ཐུགས་ཐོག་ལས་སྦེ་ད་ཨ་ནི་སྦེ་ཅོག་སྟེ་གིས་སྦེ་ཨ་ནི་སྦེ་བཞུགས་པའི་ལོ་རྒྱུས་གསུང་ནི་འདུག་ལགས། ང་ཨ་ནི་སྦེ་གོ་ཡི་ལགས། ང་བཅས་ཀྱིས་དངོས་སུ་སྦེ་འདི་མ་མཇལ་ཟེར་ཞུ་དོ་ལགས་སོ།